དེ་ལས་གཞན་ཕན་ཡོན་ག་ཅི་འདུག་ཟེར་བ་ཅིན་ང་བཅས་ར་ཕྱི་རུ་གི་ལྟོ་འདི་མ་ཟ་བ་ཅིན། གཞན་ཡང་ཕྱི་དྲོ་གི་ཁ་ཟས་སྤངས་པས་ཚེ་རབས་གར་སྐྱེས་སུ་ལོ་ལེགས་པ། ཏེ་ད་ང་བཅས་ད་རེས་ཕྱི་རུ་གི་ལྟོ་འདི་བཞག་མ་ཟ་བར་བཞག་ཚུགས་ཏེ་འབད་ས་ཅིག་རུང་རང་གི་ཚེ་ཕྱི་མ་སྐྱེ་བ་དང་ཚེ་རབས་རྣམས་སུ་ལུ་ག་ཏེ་ར་སྐྱེ་ར་ཅི་རུང་ཨ་ནི་སྐྱེ་སྲིད་ནང་ལུ་ལོ་ལེགས་པ། བཟའ་བཏུང་དང་འདོད་དགུ་འབད་མེད་དུ་བྱུང་བ་ཟེར་རང་ལུ་བཟའ་བཏུང་དང་ལོངས་སྤྱོད་འདི་ད་ག་ཅི་ར་འབད་ས་ཅིག་རུང་དཀའ་ངལ་ག་ནི་ཡང་མེད་པར་བྱུང་བ། གར་ཕྲེང་སྤངས་པས་ཟེར་གར་སོགས་གསུམ་དང་ཕྲེང་སོགས་གསུམ་ད་ཡ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ནང་ཡོད་པ་སྨོ། སྤངས་པ་ལས་བརྟེན་ཏེ་གིས་སྦེ་ཚེ་ཕྱི་མ་གཟུགས་མཛེས་པ། དེ་ལས་དྲི་ཞིམ་དབང་པོ་ཚང་བའི་གི་ལུས་མཆོག་ཐོབ་ཟེར། ཁྲི་སྟན་ཆེ་མཐོ་སྤངས་པས་ཟེར་ད་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ནང་ལུ་ཁྲི་སྟན་ཆེ་མཐོ་ཕར་སྤངས་པ་ལས་བརྟེན་ཏེ་གཞན་གྱི་ཚེ་ཕྱི་མ་ལུ་བསྟོད་བཀུར་ཆེ་བ། མལ་ཆ་དང་བཞོན་པ་མང་བ་སོགས་ཕན་ཡོན་རྣམ་གྲངས་དུ་མ། ཏེ་ད་ང་བཅས་ར་ཁྲི་སྟན་ཆེ་མཐོ་འདི་ཏེ་ཐ་ན་གཞན་འདི་ལུ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ཙམ་ཅིག་གི་དབང་དུ་བཏང་རུང་ཁྲི་སྟན་ཆེ་མཐོ་འདི་སྤང་དགོཔ་ཨིན། ཏེ་ད་རེས་ནངས་པ་ད་ང་བཅས་ར་མང་ཆེ་བ་ཅིག་ད་ཁྲི་སྦོམ་གུ་སྡོད་ནི་འདི་གནམ་མེད་ས་མེད་ཀྱི་སྤྲོ་བ་འདུག་ཨིན་མས། ཐ་ན་ལ་ལུ་ཅིག་གིས་རང་གི་ཤོ་ཤོང་ནང་ཡང་གནམ་མེད་ས་མེད་ཁྲི་རྐྱབ། ཏེ་ཡར་མགུ་ཏོ་ཡང་ཡར་རྩ་བ་ནང་ཐུག་ས་ས་གི་ཁྲི་རྐྱབ་མཛད་སྡོད་མི་འདུག། ད་ཨ་ནི་འདི་ཚུ་ད་གཞན་འདི་ཕར་བཞག། ཏེ་བསྙེན་གནས་ཡན་ལག་བརྒྱད་ཀྱི་དུས་ཁྲིམས་ཀྱི་སྡོམ་པ་ཙམ་གྱི་གནས་སྟངས་ཡང་མ་ཤེས་པའི་གི་བླམ་ཆོསཔ་ཨིན་མི་གི་ལོ་རྒྱུས་མས་པ། ད་ཁྲི་སྦོམ་ལུ་དགའ་མི་འདི་མང་ཆེ་བ་བླམ་ཆོསཔ་འབད་དེ་འབད་དེ། རོགས་མི་ནགཔ་གིས་ཡར་ཁྲི་གུ་སྡོད་ཟེར་རུང་སྡོད་མི་བཏུབ། ང་བཅས་ཡར་སྡོད་ནི་མི་འོང་ཟེར་ཐ་ན་གཞན་འདི་ལུ་གྱལ་ལྟག་ལས་སྡོད་མི་བཏུབ། ང་བཅས་ར་བླམ་ཆོསཔ་འདི་ཚུ་གྱལ་ལྟག་ལས་གབ་ཐོབ་རྐྱབ་ནི་ཁྲི་སྦོམ་གུ་གབ་ཐོབ་རྐྱབ་ནི་ལྷག་པར་དུ་ཨ་ནི་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་བ་ཅིན་གྲྭ་ཚང་ནང་འབད་ས་ཅིག་རུང་བླམ་མཁནམ་རྗེ་མཁན་མི་གི་ཁྲི་ཚད་ཅིག་ར་ཨིན་མས་སྦོམ་ཆུང་ཨིན་མས། ད་ད་རེས་ནངས་པ་ཏེ་ད་ང་བཅས་ར་མི་ནག་པའི་གཡུས་ཁ་ལས་ཕར་གྱི་ཁྱིམ་ནང་ཕར་ཏེ་ཁྲི་གནམ་མེད་ས་མེད་འདྲ་མིན་འདྲ་མིན་བཟོ་བཙུགས། དེ་ལས་བླམ་འདི་ཚུ་ཡང་རོགས་ཁྲི་སྦོམ་གུ་ཐུག་ནི་སྦེ། ཁྲི་སྦོམ་ཅིག་གུ་འཛེགས་སྡོད་ནི་ཡོད་པ་ཅིན་ལྟོ་མ་ཟ་རུང་བཏུབ་པས། ད་ཨ་ནི་འདི་ཚུ་འདི་ཏེ་ང་བཅས་ར་སྟོན་པ་བཅོམ་ལྡན་འདས་ཀྱིས་དེ་ལས་ཏེ་དེ་ཚུ་མི་རུང་ཟེར་བཀག་བཞག་མི་འདི་ཏེ་དེ་ཙམ་ཅིག་ལས་ཏེ་ད་སྣང་མེད་སྦེ་བཞག་པ་ཅིན་ཏེ་ད་ལས་རྒྱུ་འབྲས་གཞན་དང་གཞན་ལུ་འདི་ཏེ་ང་བཅས་ཀྱིས་ཏེ་ད་བརྩི་བཀུར་འབད་ཚུགས་པར་ལཱ་ཁག་འོང་ནི་མས་ཟེར་མནོཝ་མས་ལགས། ཏེ་ལྷག་པར་དུ་ང་བཅས་ར་བོད་པའི་གི་ལུགས་སྲོལ་ལས་ཚུར་ང་བཅས་ནཱ་དར་ཏེ་འོང་། ད་ཨ་ནི་ཏེ་ཧེ་མ་ང་བཅས་ཨ་ལུ་ཅིག་སྦེ་སྡོད་པའི་གི་ནམ་དུས་དང་ད་རེས་ཀྱི་བར་ན་ཡང་ཁྲི་འདི་གནམ་མེད་ས་མེད་ཀྱི་འགྱུར་བ་ཡར་སོ་ཡི། ཏེ་ད་ད་རེས་ནངས་པ་ཏེ་ད་བོདཔ་དང་གཅིག་ཁར་ལམ་ཐག་ཉེ། རྒྱ་གར་ནང་ཕར་འགྱོ། བོད་པའི་གི་ལུགས་སྲོལ་འདི་ཚུ་བལྟ། ཏེ་རོགས་བོདཔ་ཁོང་རའི་གི་ལུགས་སྲོལ་མས། བླམ་ལུ་ཁྲི་སྦོམ་རྐྱབ་ནི་འདི་ཨིན་མས། ང་བཅས་ཀྱི་འབྲུག་པའི་གི་ཐུན་མོང་མ་ཡིན་པའི་གི་ཁྱད་ཆོས་ག་ནི་ཡང་མེན་པས། ཧེ་མ་ང་བཅས་ཀྱི་ཨ་ནི་ལྷ་ཁང་རྙིངམ་གྲྭ་ས་རྙིངམ་འདི་ཚུ་ནང་ཕར་ཁྲི་འདི་ཚུ་བལྟཝ་ད་རོགས་ཁྲི་རོགས་ཚད་ཅིག་ར་མས། འདི་ག་ཅི་ལས་བརྟེན་ཏེ་སྨོ། དུས་སངས་རྒྱས་ཀྱིས་གསུངས་མི་གི་འདུལ་བ་དང་བསྟུན་པ་སྦེ་བཟོ་བཞག་བཞགཔ་མས་པ་ཏེ། དང་ཕུ་གི་མི་ཁྲི་བཟོ་ནི་གི་ཤིང་མ་ཐོབ་པར་བཞག་བཞགཔ་མེན་མས་པ་ཏེ། མནོ་བསམ་བཏང་བ་ཅིན་ཤིང་ད་རེས་བ་ཏེ་དང་ཕུ་འབད་ད་ད་རེས་འབད་བ་ཅིན་ཤིང་ནཱ་སེབ་ཁྲི་གང་གི་དོན་དག་ལས་གཞུང་ལས་ཡི་གུ་དགོ་ལོ་ག་ཅི་ལོ་ཟེར་དགོ། དང་ཕུ་འབད་བ་ཅིན་ཤིང་ག་ཅི་བཏོག་རུང་རང་གིས་གུ་ཤེས་མས། ཚལ་མ་ནང་ལས་སྨོ་ཤིག་ལགས། དེ་ཚུ་ཤིང་མ་ཐོབ་པར་ཁྲི་བཟོ་མ་ཚུགས་པར་བཞག་བཞགཔ་མེན་མས་པ་ཏེ། གནས་སྟངས་དང་འཁྲིལ། སངས་རྒྱས་ཀྱི་བཀའ་དང་འཁྲིལ་ཏེ་མི་བཏུབ་པས་ཟེར། ཏེ་སྤང་བྱ་ཨིན་པ་ལས་བརྟེན་ཏེ་གིས་བཞག་བཞགཔ་ཨིན་པས། ད་ཁྲི་སྟན་ཆེ་མཐོ་སྤངས་པ་ཅིན་གཞན་གྱི་ཚེ་ཕྱི་མ་རང་ལུ་བསྟོད་བཀུར་ཆེ། མལ་ཆ་དང་བཞོན་པ་མང་བ་སོགས་ཚེ་ཕྱི་མ་ལུ་ཏེ་ཉལ་ནི་གི་མལ་ཆ་དེ་ལས་བཞོན་ནི་གི་བཞོན་པ་ལ་མང་བ་སོགས་ཕན་ཡོན་རྣམ་གྲངས་དུ་མ་འབྱུང་བ་དེ་རྣམས་ནི་འདིར་བསྟན་སོ་ཐར་ལུགས་ཀྱི་བསྙེན་གནས། ད་ཨ་ནི་འདི་ཏེ་སྔགས་དང་འབྲེལ་བ་ག་ནི་ཡང་མེད་པར་ང་བཅས་ར་ནཱ་སོ་སོ་ཐར་པའི་ལུགས་ཀྱི་ཕྱིའི་སོ་སོ་ཐར་པའི་ལུགས་ཀྱི་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ཙམ་ཏེ་སྲུང་བའི་གི་ཕན་ཡོན་ཨིན་གསུངམ་ཨིན་མས། དེ་བ་ལྷག་གཞན་ལེ་ཤ་ཡོད་ཟེར། ད་དེ་ལས་གཉིས་པ་བསྙེན་གནས་དེ་རྒྱུད་སྡེ་འོག་མ་རྣམས་ནས་གསོ་སྦྱོང་གི་ཟླ་ར་བཞག་པ་ནི་ཐེག་ཆེན་སྡོམ་པ་དང་འབྲེལ་བ་འཆད་པ་ཟེར། ད་ནི་ཡང་སྔར་ས་བཅད་ཀྱི་སྐབས་འདི་ལུ་དེ་ཉིད་ཐེག་ཆེན་གསོ་སྦྱོང་དང་འབྲེལ་བ་ཟེར་མི་འདི་རྩ་བའི་ས་བཅད་གཉིས་པ་འདི་ཨིན་སྨ་རེ། དེ་ཉིད་ཐེག་ཆེན་གསོ་སྦྱོང་དང་འབྲེལ་བ་ཟེར་མི་འདི་བཤད་ནི་མས། ད་ནི་ཐེག་ཆེན་གསོ་སྦྱོང་དང་འབྲེལ་བ་འདི་ད་རྒྱུད་སྡེ་འོག་མ་རྣམས་ནས་གསོ་སྦྱོང་གི་ཟླ་ར་བཞག་པའི་ཐེག་ཆེན་སྡོམ་པ་དང་འབྲེལ་བ་འཆད་པ་ལ། གསུང་ཚུལ་ཉེས་དམིགས་ཕན་ཡོན་གསུམ་ཅོག་ར་འཐད། དེ་ཡང་འགོ་བཟུང་འགོ་ལས་ཅོག་ར་འཐད་གསུངས་མས། དང་པོ་གསུང་ཚུལ་གྱི་དབང་དུ་བཏང་བ་ཅིན་གསུང་བ་པོ་འདི་ཁྱིམ་པ་དང་རབ་བྱུང་གཉིས་ཆར་གྱིས་གསུང་བཏུབ་གསུངས་མས། བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་གོ་ཡི་ག། དེ་ལས་གསུང་ཚུལ་གྱི་དབང་དུ་བཏང་བ་ཅིན་སོ་ཐར་སྡོམ་ལྡན་གྱི་དགེ་སློང་ཙམ་གྱིས་མི་ཆོག་པ། འདི་ཉིད་ཀྱི་སྡོམ་རྒྱུན་བར་མ་ཆད་པ་ཞིག་ལས་ཐོག་མར་སེམས་ཅན་ཐམས་ཅད་ལ་ཕན་པའི་ཕྱིར་དང་ཟེར། ད་ནི་ང་བཅས་བསྙེན་གནས་ཀྱི་སྡོམ་པ་འདི་དང་པ་ཞུཝ་ད་ལུ་ཏེ་ང་བཅས་ར་དགེ་ཚུལ་སློང་གི་དགེ་ཚུལ་དགེ་སློང་གི་སྡོམ་པ་ཡོདཔ་ཙམ་ཅིག་གིས་ཕྲང་ཕྲང་ཏེ་བསྙེན་གནས་ཀྱི་སྡོམ་པ་གནང་རུང་ཡང་མི་བཏུབ་གསུངས་མས། ཨིན་མས། རང་ལུ་དགེ་ཚུལ་དགེ་སློང་གི་སྡོམ་པ་ཡོད་དེ་འབད་ས་ཅིག་རུང་ཡང་ཏེ་གསོ་སྦྱོང་འདི་ཕར་གནང་དགོ་པ་ཅིན་དང་པ་ཨ་ནི་རུང་བསྙེན་གནས་ཡན་ལག་བརྒྱད་ཀྱི་སྡོམ་པའི་གི་རྒྱུན་ཡོད་མི་ཅིག་ལས་དང་པ་རང་གིས་ཞུ་དགོ་ཟེར་མས། ཞུ་ཞིནམ་ལས་དེ་ལས་ཕར་གནང་དགོ་ཟེར་ལོ་རྒྱུས་མས། ཨིན་མས། ཨ་ནི་འབདཝ་ད་དེ་ཡང་ཐེག་ཆེན་གྱི་སྐབས་སུ་འབད་བ་ཅིན་སོ་ཐར་སྡོམ་ལྡན་གྱི་དགེ་སློང་ཙམ་གྱིས་མི་ཆོག་པ། འདི་ཉིད་ཀྱི་སྡོམ་རྒྱུན་བར་མ་ཆད་པ་ཟེར། ཨ་ནི་ད་དཔལ་མོ་ལུགས་ཀྱི་སྨྱུང་གནས་ཀྱི་སྡོམ་རྒྱུན་འབད་བ་ཅིན་ཨ་ནི་གི་ དེ་ལས་ད་ང་བཅས་བར་མ་ཆད་པ་ཞིག་ཐོག་མར་སེམས་ཅན་ཐམས་ཅད་ལ་ཕན་པའི་ཕྱིར་དང་བདེ་བའི་ཕྱིར་དང་ཟེར་ཡང་ང་བཅས་ར་གསོ་སྦྱོང་གི་ཚིག་ནང་ལས་ཐོན་ཡོདཔ་སྨོ། ཨ་ནི་ཞེས་སུ་གཞུང་ཚིག་དུམ་བུ་བདུན་གྱིས་བསྟན་པའི་ཟེར། ད་ཨ་ནི་ཐེག་ཆེན་གྱི་གསོ་སྦྱོང་དང་འབྲེལ་བའི་གི་ཚིག་འདུག་པ། སེམས་ཅན་ཐམས་ཅད་ལ་ཕན་པར་བྱ་བའི་ཕྱིར་དང་བདེ་བར་བྱ་བའི་ཕྱིར་ཟེར་གསོ་སྦྱོང་གི་ཚིག་ནང་ལས་ཐོན་ཡོད་སྨོ། ཨ་ནི་གཞུང་ཚིག་དུམ་བུ་བདུན་གྱིས་བསྟན་པའི་བྱང་ཆུབ་ཀྱི་སེམས་ཀྱིས་ཟིན་ངེས་པར་བྱས་ནས་ཟེར། ད་ཨ་ནི་གསོ་སྦྱོང་འདི་ཞུ་ཡི་གུ་ལས་ར་ཏེ་རང་ཉིད་རྐྱངམ་གཅིག་གི་ཆེད་དུ་མེན་པར་ཞིནམ་ལས་སེམས་ཅན་ཐམས་ཅད་ལུ་ཕན་པར་བྱ་བའི་ཕྱིར་བདེ་བར་བྱ་བའི་ཕྱིར་སེམས་ཅན་དེ་དག་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་ལས་ཏེ་བསྒྲལ་བར་བྱ་བའི་ཆེད་དུ་ཨིན་ཟེར་མི་གི་ཏེ་བྱང་ཆུབ་ཀྱི་སེམས་ཀྱིས་ངེས་པར་བྱས་ཏེ་གི་སྦེ་ད་ཨ་ནི་གསོ་སྦྱོང་གི་ཡར་ལས་མར་གྱི་ཏེ་ཕྱག་ལེན་འདི་ཅོག་ར་འཐད། ཡར་ལས་མར་རྗེས་ཟློས་ལན་གསུམ་འབད་བའི་གི་མཐའ་མ་ལུ་དེ་ལས་རང་གི་རྒྱུད་ལུ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་དེ་ཐོབ་སྟེ་འགྱོ་འོང་ལགས། སྡོམ་པ་བླངས་ནས་ཟེར། སླར་ནམ་འདོད་དེ་ད་དང་པ་ཐེངས་པོ་ཅིག་ད་ཨ་ནི་བརྒྱུད་པ་ཡོད་པའི་གི་རོགས་ཏེ་དེའི་གི་ཏེ་ད་སྡོམ་རྒྱུན་ཡོད་མི་ཅིག་ལས་ཞུ་དགོ་ཟེར་མས། དང་པ་ཐེངས་པོ་ཅིག་དེ་འགོ་དང་དང་པ་དེ་ད་ཨ་ནི་ཞུ་ཚར་ཞིནམ་ལས་ཏེ་ནཱ་ལས་ཕར་འབད་ཞིནམ་ལས་ནམ་ར་འབད་ས་ཅི་རུང་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་དེ་ཏེ་ཉིནམ་རེ་ཚར་རེ་ཞུ་དགོཔ་མེད། རང་གིས་ཏེ་ཐེངས་པོ་ཅིག་རུང་བརྒྱུད་ལྡན་གྱི་བླ་མ་དེ་ཚུ་ལས་སྡོམ་རྒྱུན་ཡོད་མི་ལས་ཞུ་ཚར་ཞིནམ་ལས་དེའི་གི་ཤུལ་ཤུལ་འབད་བའི་སྒང་ལས་དེ་ལས་རང་གིས་ཏེ་ནམ་ར་འབད་ས་ཅི་རུང་བླང་རུང་བཏུབ་ཟེར། ནམ་འདོད་དུས་རྟེན་དྲུང་ནས་རང་གིས་ལེན་པ་སོགས་གཞུང་ཟེར་ཏེ་གཞུང་ནང་ལས་བཤད་དེ་ཡོད། རྟེན་གྱི་དྲུང་མཆོད་རྟེན་གྱི་དྲུང་ཏེ་ད་ཐ་ན་གཞན་ག་ནི་མེད་དེ་འབད་ས་ཅི་རུང་ཐེག་ཆེན་གྱི་སྐབས་སུ་འབད་བ་ཅིན་ཏེ་མདུན་གྱི་ནམ་མཁའ་ལུ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་གསལ་བཏབ་པའི་ཤུལ་ལས་ཏེ་ལེན་རུང་བཏུབ་ཟེར་ཡོད། ཨིན་ཅི་མིན་ཅི་རྟེན་ཟེརཝ་ད་ལུ་ད་ཆོས་ཤོག་ཅིག་དང་ལྷ་ཁང་ཅིག་མཆོད་རྟེན་ཅིག་དགོཔ་འདྲས་ནོ། ད་དེ་བཟུམ་མེད་པའི་གི་ས་ཆ་ནང་མར་འབད་བ་ཅིན་ཏེ་ཡ་ང་བཅས་ར་བཟང་སྤྱོད་ནང་ལས་ཏེ་ད་ག་དེ་སྦེ་ཡོད། ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། དུས་གསུམ་གཤེགས་པ་མི་ཡི་སེང་གེ་ཀུན། བདག་གིས་མ་ལུས་དེ་དག་ཐམས་ཅད་ལ། ལུས་དང་ངག་ཡིད་དང་ཡང་ཕྱག་བགྱིའོ་ཟེརཝ་ད་ལུ་ཡ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཆ་མཉམ་མདུན་གྱི་ནམ་མཁའ་ལུ་དམིགས་དགོ་མེན་ན། ཨ་ནི་སྦེ་དམིགས་པ་བསྐྱེད་ཞིནམ་ལས་ཏེ་ཞུ་ཤེས་རུང་ཡང་མ་བཏུབ་མེན་མས། རེ་ད་ལ་སྡོམ་པ་དེ་སོ་ཐར་བཅས་རྐྱང་མིན་པ་ཐེག་ཆེན་སོ་ཐར་ཉེས་སྤྱོད་སྡོམ་པའི་ཚུལ་ཁྲིམས་ཡིན་ཟེར། ཨ་ནི་ད་ལྟོ་ད་ཐེག་ཆེན་གྱི་གསོ་སྦྱོང་དང་འབྲེལ་བའི་སྒོ་ནས་སྦེ་ཏེ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་དེ་ཞུ་བ་ཅིན་ཏེ་ད་བཅས་རྐྱང་མེན་ཟེརཝ་ད་ལུ་མ་ཐེག་དམན་གྱི་སྡོམ་པ་རྐྱངམ་ཅིག་མེན་གསུངས་མས། ཐེག་ཆེན་གྱི་ཏེ་ད་སོ་ཐར། ཐེག་ཆེན་གྱི་ནང་ལུ་ཡང་ང་བཅས་ར་སོ་ཐར་ཏེ་ད་ཕྱི་ཐེག་ཆེན་གྱི་སྐབས་སུ་ལས་ཐེག་ཆེན་གྱི་སོ་ཐར་སྦེ་བརྩི་ནི་ཡོད། ད་སོ་སོ་ཐར་པའི་སྡོམ་པ་འདི་ལུ་གསུམ་འདུག་པ། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཐེག་པ་དང་སྦྱར་བའི་སྐབས་སུ་ལུ་མ་ཉན་ཐོས་ལུགས་ཀྱི་སོ་ཐར། ཐེག་ཆེན་ལུགས་ཀྱི་སོ་ཐར། གསང་སྔགས་ཀྱི་སོ་ཐར་ཟེར་བརྩི་ནི་ཡོད། ཨ་ནི་འབདཝ་ད་ལུ་ད་ལྟོ་ནཱ་ཐེག་ཆེན་དང་འབྲེལ་བའི་གསོ་སྦྱོང་གི་སྐབས་སུ་འབད་བ་ཅིན་སོ་ཐར་ཉེས་སྤྱོད་སྡོམ་པའི་ཚུལ་ཁྲིམས། ད་སྡོམ་པ་འདི་ལུ་ཏེ་ང་བཅས་ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། ཏེ་སེམས་ཅན་དོན་བྱེད་ཀྱི་ཚུལ་ཁྲིམས་ཟེར་གསུམ་བརྩི་དགོ། ད་ནི་ཚུལ་ཁྲིམས་ལུ་དབྱེ་བ་ད་ལུ་ཨ་ནི་ཏེ་ཐེག་ཆེན་ནང་ལུ་སོ་སོ་ཐར་པའི་སྡོམ་པ་འདི་ལུ་ཏེ་ད་ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། དེ་ལས་སེམས་ཅན་དོན་བྱེད་ཀྱི་ཚུལ་ཁྲིམས་གསུམ་ཡོད་པའི་གི་ནང་ལས་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་འདི་ཏེ་ད་ཐེག་ཆེན་གྱི་སྐབས་སུ་འབད་བ་ཅིན་ཉེས་སྤྱོད་སྡོམ་པའི་གི་ཚུལ་ཁྲིམས་ཨིན་གསུངས་མས་ཨིན་མས། ཚུལ་ཁྲིམས་ཡིན་པས་ཡན་ལག་བརྒྱད་ནི་ཉེས་བཤགས་སུ་ཁས་བླངས་རྫོགས་ནས་བཏང་ཡང་ཟེར། སྤྱིར་བཏང་གི་ང་བཅས་ར་བསྙེན་གནས་ཡན་ལག་བརྒྱད་པའི་སྡོམ་པ་འདི་དུས་བཤགས་ཀྱི་སྡོམ་པ་འབདཝ་ད་ལུ་ཏེ་ད་རིས་དྲོ་པ་ཏེ་ལྕགས་རི་གསེར་མཚམས་ལས་སྡོམ་པ་ཞུ་བ་ཅིན་དེའི་ནངས་པ་དྲོ་པ་ཏེ་ལག་རི་གསེར་མཚམས་ལས་ཏེ་ང་བཅས་ཀྱིས་སྡོམ་པ་འདི་གཏོང་སྟེ་འགྱོ་ཡི་ཟེར་མས། ཨིན་རུང་ཐེག་ཆེན་གྱི་གསོ་སྦྱོང་དང་འབྲེལ་ཏེ་ཞུ་མི་འདི་ཚུ་སྡོམ་པ་ཡན་ལག་བརྒྱད་པོ་འདི་གཏོང་སྟེ་འབད་ས་ཅི་རུང་ཐེག་ཆེན་གྱི་སྡོམ་པ་དེ་ཞུ་ཡི་གི་བྱང་ཆུབ་ཀྱི་སེམས་ཅིག་འདུག་པ་ཏེ་སྨོ། ཨ་ནི་མི་གཏོང་འོང་གསུངས་མས། སེམས་བསྐྱེད་ཀྱི་ས་བོན་ནི་བྱང་ཆུབ་མ་ཐོབ་ཀྱི་བར་དུ་མི་གཏང་ཡང་ན། དེ་ནས་བརྩམས་ནས་ཟེར་ད་ནི་ཐེག་ཆེན་དང་འབྲེལ་ཡི་གི་ཏེ་ཡན་ལག་བརྒྱད་པའི་གསོ་སྦྱོང་གི་སྡོམ་པ་དེ་ཞུ་ཞུཝ་འདྲཝ་ཅིག་འབད་བ་ཅིན་ཨ་ནི་ཞུ་བའི་ཉིནམ་ལས་འགོ་བཙུགས་ཏེ་གི་སྦེ་དུས་དང་རྣམ་པ་ཀུན་ཏུ་གཞན་ཕན་གྱི་སེམས་འབའ་ཞིག་དང་མི་འབྲལ་བ། སེམས་ཅན་ཐམས་ཅད་ཀྱི་ཆེད་དུ་སངས་རྒྱས་ཀྱི་གོ་འཕང་ཐོབ་པའི་གི་བློ་དེ་དང་མ་འབྲལ་བ་ཅིག་བཞག་དགོ་གསུངས་མས། མི་འབྲལ་བར་བྱའོ། སྡོམ་པ་འདི་རྒྱལ་པོ་སྙིང་རྗེ་ཆེར་སེམས་ཀྱིས། ཇི་སྲིད་འཚོ་བའི་བར་དུ་བླངས་པ། ཀུན་སྤྱོད་ལས་གསུངས་པས། དེ་ཙམ་མམ་ཟེར། ང་བཅས་ར་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ཏེ་རོགས་ལ་ལུ་ཅིག་གིས་ཇི་སྲིད་འཚོ་བའི་བར་དུ་བླང་ནི་ཡོད་གསུངས་མས། ཨ་ནི་ལུ་ཏེ་ད་ང་བཅས་ར་དཔེར་ན་གོང་མའི་དགེ་བསྙེན་ཟེར་སླབ་འོང་། སློབ་དཔོན་ཙནྡྲ་གོ་མི། སློབ་དཔོན་ཙནྡྲ་གོ་མི་གིས་ཨ་ནི་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ཇི་སྲིད་འཚོ་བའི་བར་དུ་ལུ་ཏེ་བསྲུང་བར་ཁས་བླངས་ནི་འདི་གིས་ཏེ་ཁོ་ལུ་གོང་མའི་དགེ་བསྙེན་ཟེར་སླབ་ཨིན། ད་ཨ་ནི་སྦེ་བླང་ཆོག་གསུངས་མས། དེ་བཟུམ་སྦེ་རྒྱལ་པོ་སྙིང་རྗེ་ཆེར་སེམས་ཟེར་མི་འདི་གིས་དེ་ལས་ཇི་སྲིད་འཚོ་བའི་བར་དུ་ཁོ་ར་མི་ཚེ་གཅིག་གི་རིང་ལུ་དེ་ལས་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་བསྲུང་ནི་སྦེ་ཏེ་དཀོན་མཆོག་བརྩེགས་པ་ལས་ཟེར་མདོ་སྡེ་དཀོན་མཆོག་བརྩེགས་པ་ལས་གསུངས་པ། ད་ཨ་ནི་སྦེ་བླང་རུང་བཏུབ་ཟེར། དེ་ཙམ་མམ། ཡང་ན་ལོ་ཟླ་ཅི་རིགས་པ་ཟེར། ཡང་ན་ང་ལོ་གཅིག་བསྲུང་ནི་ཟེར། ཡང་ན་ཟླཝ་གཅིག་བསྲུང་ནི་ཟེར། དཔེར་ན་ལུ་ཟླཝ་དང་པའི་གི་ཆོ་འཕྲུལ་ཟླཝ་ལྟ་བུ་ཅིག་ནང་ལུ་ད་ང་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་བསྲུང་ནི་ཟེར་ཁས་བླང་རུང་བཏུབ་གསུངས་མས། ཨིན་མས། ལོ་ཟླ་ཅི་རིགས་པ་བླངས་ཀྱང་ཆོག་པའང་དེའི་ཤུགས་ལས་བསྟན་ཏོ་ཟེར། དེའི་ཤུགས་ལས་ཏེ་ཧ་གོ་དགོ་གསུངས་མས། དེ་ཐེག་ཆེན་དང་འབྲེལ་བའི་སྐབས་སུ་མས་སྨ་རེ་ལགས། ད་མར་ཐེག་དམན་ལུ་འབད་བ་ཅིན་དེ་ཚུ་ཨིན་ཅི་མིན་ཅི་དུས་ཞག་གི་སྡོམ་པ་ཨིན། ཁོ་རའི་གི་དུས་དེ་རྫོགས་པའི་སྒོ་ལས་སྡོམ་པ་དེ་གཏོང་མི་ཨིན་ཟེར་བཤད་དེ་འདུག་མས། ཏེ་ཡར་ཐེག་ཆེན་གྱི་གསོ་སྦྱོང་དང་འབྲེལ་བའི་སྐབས་སུ་ལུ་དེ་ཙམ་གྱིས་མེན་པར་ཞིནམ་ད་ང་བཅས་ར་སེམས་བསྐྱེད་འདི་ལུ་རག་ལས་ནི་འདི་གིས་ད་ཨ་ནི་ཨིན་པས། དེ་ལ་དེའི་ཤུགས་ལས་བསྟན་དུ་ཤུགས་བསྟན་དུ་སྣང་ངོ་ཟེར། དུས་སྔར་དང་འདྲ་ཟེར་མི་ད་དུས་འདི་ང་བཅས་ར་ཉིན་ཞག་གི་སྡོམ་པ་ཟེར་མི་འདི་ཏེ་ད་ཉིན་ཞག་ཕྲུགས་གཅིག་ནང་ཚར་གཅིག་རྫོགསཔ་འོང་། ད་རུང་རོགས་ལེན་ནི་ཏེ་ཨིན་མས། ད་རུང་གསོ་སྦྱོང་དེ་སྦེ་ད་རུང་ཞུ། ད་ཨ་ནི་འབདཝ་ད་ལུ་དུས་སྔར་དང་འདྲ། བསྲུང་བྱ་རྣམ་གྲངས་གོང་ལྟར། བསྲུང་བྱ་དེ་བསྙེན་གནས་ཡན་ལག་བརྒྱད་ཟེར་བའི་སྒོ་ལས་ཏེ་ང་བཅས་ར་ཚུལ་ཁྲིམས་ཀྱི་ཡན་ལག་བཞི། བག་ཡོད་ཀྱི་ཡན་ལག་གཅིག། བརྟུལ་ཞུགས་ཀྱི་ཡན་ལག་གསུམ་དེ་ཅོག་ར་འཐད་སོང་མས། ཨ་ནི་འབདཝ་ད་ལུ་བསྲུང་བྱ་རྣམ་གྲངས་གོང་ལྟར་ལ། འདི་ནི་ཐེག་ཆེན་གྱི་སྡོམ་པའི་ཁྱད་པར་ཟེར། ད་ལྷག་པར་དུ་ཏེ་ད་ལྟོ་ནཱ་ཐེག་ཆེན་གྱི་སྡོམ་པ་དང་འབྲེལ་བའི་གི་སྒོ་ནས་འབདཝ་ད་ལུ་ཐེག་ཆེན་གྱི་སྡོམ་པའི་ཁྱད་ཀྱིས་ཡིད་ཀྱི་མི་དགེ་བ་གསུམ་གཙོ་བོ་སྤང་དགོ་གསུངས་མས། བརྣབ་སེམས་གནོད་སེམས་ལོག་ལྟ་འདི་ཨིན་མས། བྱང་ཆུབ་སེམས་ཀྱི་སྡོམ་པ་འདི་ང་བཅས་ར་ནཱ་སེམས་འདི་གཙོ་ཆེ། དེ་ལས་མར་ཉན་ཐོས་ཀྱི་སྡོམ་པ་འདི་ལུས་ངག་འདི་གཙོ་ཆེ་བ། ཨ་ནི་སྦེ་འབདཝ་ད་ལུ་ཐེག་ཆེན་གྱི་སྡོམ་པ་གིས་རྩིས་ཟིན་ཏེ་གི་སྦེ་ཏེ་ད་ཐེག་ཆེན་གྱི་གསོ་སྦྱོང་དང་འབྲེལ་བའི་སྒོ་ནས་ཏེ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་བསྲུང་པ་ཅིན་ཏེ་གཙོ་བོ་འདི་ཏེ་ཡིད་ཀྱི་མི་དགེ་བ་གསུམ་འདི་གཙོ་བོ་སྤང་དགོ་ཟེར། ལུས་ངག་གི་སྤང་བདུན་འདི་ཞར་བྱུང་ཨིན་ཟེར། ཨིན་མས། ཞར་བྱུང་དུ་སྤོང་ཡིན་ཕྱིར། སྲོག་གཅོད་པ་ལྟ་བུ་ལ་མཚོན་ན་མེའམ་མེར་ཆགས་པ་ནས་ཐ་ན་གྲོག་སྦུར་ཡན་ཆད་དངོས་སུ་བསད་པ་ལྟ་ཅི་སྨོས་ཟེར། ད་ང་བཅས་ར་སྲོག་གཅོད་པ་ལྟ་བུ་ཅིག་ལུ་མཚོན་པ་ཅིན་ཏེ་ད་མེའམ་མེར་ཆགས་པ་བསད་པ་ཟེར། ཏེ་ད་མི་དངོས་སུ་ཁོ་ར་ཏེ་ད་ཕར་དབང་པོ་ཚང་བ་ད་ཨ་ནི་ཡོད་མི་འདི་ལུ་ཐ་ན་གཞན་འདི་ལུ་མེར་ཆགས་པ་ཟེར་ཏེ་ཨའི་གི་ཁོག་པར་ཡོད་པའི་གི་ད་ཨ་ལུ་འདི་ཚུ་བསད་རུང་ད་ཨ་ནི་འདི་ཚུ་མི་བཏུབ་ཟེར་ལོ་རྒྱུས་མས། སྲོག་གཅོད་པ་ལྟ་བུ་ལ་མཚོན་ན་མེའམ་མེར་ཆགས་པ་ནས་ཐ་ན་གཞན་ད་འདི་ཚུ་འདི་མ་གཞི་དོན་གོ་འགྲོ་བ་མིའི་རིགས་ཨིན་མས་སྨོ། ཐ་ན་ལུ་གྲོག་སྦུར་ཡན་ཆད་ཟེར་སྲོག་ཆགས་གྲོག་མོ་དང་འབུཔ་ཡན་ཆད་ལུ་དངོས་སུ་བསད་པ་དང་དངོས་སུ་ཨ་ནི་ཟེར་ཏེ་བསད་པ་ལྟ་ཅི་སྨོས། མ་མཐོང་བ་འདུག་པ། ང་བཅས་ར་མིག་ཏོ་གིས་མ་མཐོང་བ་དེ་ལས་རྡོག་པས་བརྫིས་པ་ལྟ་བུའང་ཟེར། ཏེ་རྐངམ་གིས་བརྫིས་དཔ་འདྲཝ། གཏི་མུག་གི་དབང་ལས་བྱུང་ཕྱིར་ཟེར། ཏེ་མ་ཤེས་མ་མཐོང་བར་འབདཝ་ཨིན་མས། བཤགས་པ་མ་ཐེངས་ན་ཟེར་ཨིན་མས། ད་ཨ་ནི་བཤགས་པ་འདི་ང་བཅས་ར་མ་ཤེས་མ་མཐོང་ཏེ་ད་སྡིག་པ་འདི་ཏེ་བཤགས་པ་ཕུལ་དགོ་མི་འདི་ཨ་ནི་ལ་ལུ་ཅིག་ཤེས་ཏེ་མཐོང་དོ་འབདཝ། ལ་ལུ་ཅིག་མ་ཤེས་མ་མཐོང་མ་འབདཝ། ཨ་ནི་སྦེ་འབདཝ་ད་ལུ་བཤགས་པ་མ་ཐེངས་ན་སེམས་ཅན་ཐམས་ཅད་བློས་སྤོང་གི་ལྟུང་བ་བྱུང་བ་སོགས་ཡན་ལག་བརྒྱད་ཀར་དངོས་དང་ཕྱོགས་གཏོགས་ཕྲ་ཞིང་ཕྲ་བ་ནི་བསྲུང་དགོ་ཟེར། ཐེག་ཆེན་གྱི་སྡོམ་པ་དང་འབྲེལ་བ་ལ་ལཱ་ཁག་ཡོད་གསུངས་མས་ཨིན་མས། ཨ་ནི་འབདཝ་ལས་ང་བཅས་ར་ཏེ་བཤགས་པ་ཏེ་འགྱོད་ཚངས་ད་དཔེར་ན་ལུ་གཉེན་པོ་སྟོབས་བཞི་གི་སྒོ་ནས་བཤགས་པ་འབད་མ་ཚུགས་པ་ཅིན་དེ་ལས་ཏེ་ཨ་ནི་འདི་ཚུ་ཏེ་སེམས་ཅན་བློས་སྤོང་གི་ལྟུང་བ་ཏེ་བྱང་ཆུབ་སེམས་དཔའི་གི་ཡ་ཐེག་ཆེན་གྱི་སྐབས་ལས་འབདཝ་ད་ལུ་དེ་ལས་ཨ་ནི་སེམས་ཅན་བློས་སྤོང་གི་ལྟུང་བ་ཟེར་མི་འདི་ཕོགཔ་ཨིན་ཟེར། ཨ་ནི་འབདཝ་ད་ལུ་ང་བཅས་ར་བསྙེན་གནས་ཡན་ལག་བརྒྱད་འདི་དངོས་དང་ཕྱོགས་གཏོགས་ཕྲ་ཞིང་ཕྲ་བ་ནི་བསྲུང་དགོ་ཟེར། བསྙེན་གནས་ཡན་ལག་སྡོམ་པ་ཡན་ལག་བརྒྱད་ཁོ་ར་དངོས། དེ་དག་རིགས་འགྲེ་གི་གཞན་བསྲུང་དགོཔ་ལེ་ཤ་ཡོད། ཨ་ནི་འདི་ཚུ་མ་ཐུབ་ཐུབ་སྦེ་བསྲུང་དགོ་ཟེར་མས། ཁ་ཟས་ཀ་ར་བུ་རམ་སྦྲང་རྩི་ཞུན་མ་དང་འོ་ཞོ་ཆུ་བུར་ཆུ་ཁུ་རྣམས་རུང་ཆུས་བསླད་པ་དེ་ནམ་ལངས་ནས་མུན་རུབ་ཀྱི་བར་བསྟེན་དུ་རུང་ཞིང་ཟེར། ད་ཨ་ནི་ང་བཅས་ར་ཁ་ཟས་ཀྱི་རིགས་ཨིན་ཏེ་འབད་ས་ཅིག་རུང་དེ་ལས་ཏེ་ཀ་ར་ཟེར་བ་ཅིན་དེ་ལས་གུ་རམ་དཀརཔོ་འདི་མས། བུ་རམ་ཟེར་བ་ཅིན་གུ་རམ་དམརཔོ་འདི་མས། སྦྲང་རྩི་ཟེར་བ་ཅིན་སྦྱངམ་མས། ཞུན་མ་ཟེར་བ་ཅིན་མར་བསྐོལ་བསྐོལཝ་འདི་མས། འོ་ཞོ་ཟེར་བ་ཅིན་ཨོམ་དང་ཞོ་ཨིན་མས། ཆུ་ཁུ་ཟེར་བ་ཅིན་དརཝ་འདི་མས་ཨིན་མས། ད་ཆུ་ཁུ་རྣམས་རུང་ཆུས་བསླད་པ་ཟེར། ད་དེ་རུང་ཆུ་གིས་བྱིན་གྱིས་བརླབ་དགོ་གསུངས་མས། ད་ང་བཅས་ར་ཡར་བསྙེན་གནས་དང་འབྲེལ་བའི་སྐབས་ལུ་འབད་བ་ཅིན་ཏེ་ནཱ་ཁོ་ཆབ་འདྲེན་དགོ་སྨོ་ཤིག། ཡར་བུམ་སྒྲུབ་འབདཝ་གི་ཆུ་འདི་གིས་རུང་ཆུས་བསླད་པ་དེ་ནམ་ལངས་ནས་མུན་རུབ་ཀྱི་བར་བསྟེན་དུ་རུང་ཞིང་ཟེར། ཨ་ནི་འདི་ཚུ་ཏེ་རུང་ཟེར། ད་དེ་བསྙེན་གནས་ཆ་ང་བཅས་ར་ད་ཨ་ནི་ཡར་ཐེག་ཆེན་གྱི་གསོ་སྦྱོང་དང་འབྲེལ་ཏེ་ང་བཅས་ར་ནཱ་བསྙེན་གནས་ཟེར་ཨ་ནི་བསྲུང་ནི་ཡོད་པས་ན། 11ཞལ་གྱི་བསྙེན་གནས། ཨ་ནི་སྦེ་མ་བསྲུང་པར་སྤྱིར་བཏང་གི་དབང་དུ་སྦེ་བཤདཔ་ཨིན་སྨ་རེ། ད་ལྟོ་ནཱ་གི་འདི་ག་11ཞལ་གྱི་བསྙེན་གནས་ཆོ་ག་དང་འབྲེལ་བའི་སྒོ་ནས་སྦེ་མེན་པར་ཞིནམ་ད་ང་བཅས་ར་སྨྱུང་གནས་ཡན་ལག་བརྒྱད་ཀྱི་སྡོམ་པ་འདི་སྤྱིར་བཏང་ད་ཨ་ནི་སྦེ་དད་པ་གཉིས་པ་བསྲུང་པ་ཅིན་ད་ཨ་ནི་ཟ་བཏུབ་ཟེར་ལོ་རྒྱུས་མས། བསྟེན་དུ་རུང་ཞིང་ཟེར། དེའི་འཕྲོས་གྲོ་ནས་འབྲས་སུ་དུས་མ་ཡིན་པའི་ཟས་སུ་གསུངས་པ་དེ་རིགས་ནམ་ལངས་ནས་ཉིན་ཕྱེད་ཀྱི་བར་བསྟེན་ཟེརཝ་ད་ལུ་ཨ་ནི་ང་བཅས་ར་གུང་ཚིགས་སྦེ་གསོ་སྦྱོང་ཞུ་སྦེ་གུང་ཚིགས་སྦེ་སྡོད་པའི་དབང་དུ་བཏང་བ་ཅིན། གུང་ཚིགས་སྦེ་སྡོད་པའི་དབང་དུ་བཏང་བ་ཅིན་འཐུང་ནི་གི་རིགས། འཐུང་ནི་གི་རིགས་ཀ་ར་བུ་རམ་སྦྲང་རྩི་ཟེར་མི་འདི་ཚུ་ད་མངར་ཆ་ཡོད་པའི་གི་རིགས་མས། ཞུན་མ་ཟེར་ཨིན་མས། དེ་བཟུམ་སྦེ་དེ་ལས་ཏེ་ཨོམ་ཞོ་དེ་ལས་དརཝ་འདི་ཚུ་འཐུང་དུ་རུང་ཟེར། དེ་ལས་དེ་རུང་ཆུ་གིས་བྱིན་གྱིས་བརླབས་ཞིནམ་ལས་འཐུང་དགོ་ཟེར། དད་པ་གཉིས་པ། ད་དེ་ལས་ དེ་འཕྲོས་ཟེརཝ་ད་ལུ་དེ་ལས་ཕར་འཕྲོས་པའི་ཤུལ་ལས་བཟའ་ཡི་གི་རིགས། བཟའ་ཡི་གི་རིགས་འདི་གྲོ་ནས་འབྲས་ཟེར་བ་ཅིན་གྲོ་ཟེར་བ་ཅིན་ཏེ་དང་ཕུ་ང་བཅས་གྲོ་ཟེར་སླབ་ནི་གྲོ་ཕྱེ། དེ་ལས་ནས་ཟེར་བ་ཅིན་ནས་ཕྱེ། གྲོ་ཟེར་མི་འདི་ཀར་ཨིན། ང་བཅས་ནཱ་ཀར་ཟེར་སླབ་འོང་མས། བོད་པ་གིས་གྲོ་ཟེར་སླབ་འོང་། ཏེ་ནས་ཟེར་བ་ཅིན་ནས། དེ་ལས་འབྲས་ཟེར་བ་ཅིན་ལྟོ། ཨ་ནི་ཚུ་དུས་མ་ཡིན་པའི་ཟས་སུ་གསུངས་པ་ཟེརཝ་ད་ལུ་དུས་མ་ཡིན་པའི་ཟས་སུ་གསུངས་ཟེརཝ་ལས་ཉི་མ་ཆུ་ཚོད་12་ཡོད་ཞིནམ་ལས་ཟ་ནི་མེད་པས། ཁོ་ཡང་དུས་མ་ཡིན་པའི་ཟས་སུ་གསུངས་པ་དེ་རིང་ནམ་ལངས་ནས་ཉིན་ཕྱེད་ཀྱི་བར་བསྟེན་ཟེར། དྲོ་པ་ལས་ཏེ་ཉི་མ་ཆུ་ཚོད་12་ཚུན་ཚོད་ནང་འཁོད་ལུ་ཟ་བ་ཁྱད་མེད་ཟེར་བར་བསྟེན། དེ་ཕན་ཆད་ཟེར་ཨ་ནི་ཆུ་ཚོད་12་ཉི་མ་གི་ཆུ་ཚོད་12་ཏེ་ཕར་ཡོལ་སྒང་ལས་དེ་ཕན་ཆད་ཅུང་ཟད་ཀྱང་བཟའ་ར་མི་རུང་བ་དང་མཁས་པ་ཐེག་ཆེན་གྱི་གསོ་སྦྱོང་ལ་ནི་ཟེར། ད་མཁས་པ་ཐེག་ཆེན་གྱི་གསོ་སྦྱོང་ལ་ནི་ཟེར་གོ་ལས་ཏེ་ཤ་ཁྲག་གི་དྲི་ཙམ་ཡང་འདྲེ་མི་རུང་ཟེར། ད་ང་ད་ཤ་དེ་ཚུ་མ་པ་ལས་མི་བཏུབ་གསུངས་མས། གླང་པོ་རྩེ་དང་སྤྲིན་ཆེན་དང་། མྱ་ངན་འདས་དང་སོར་ཕྲེང་དང་། ལང་ཀར་གཤེགས་པའི་མདོ་ལས་ཀྱང་། ངས་ནི་ཤ་ཡང་རྣམ་པར་སྨད་ཟེར་སངས་རྒྱས་ཀྱི་མདོ་ལེ་ཤ་ནང་ལས་གསུངས་ནུག། གླང་པོ་རྩེ་གི་མདོ། སྤྲིན་ཆེན་པོའི་མདོ། མྱ་ངན་ལས་འདས་པའི་མདོ། སོར་མོའི་ཕྲེང་ཞུས་པའི་མདོ། ལང་ཀར་གཤེགས་པའི་མདོ། ཨ་ནི་འདི་ཚུ་ནང་ལས་ཏེ་སངས་རྒྱས་ཀྱིས་ཤ་ཟ་ནི་མེད་པའི་བཀའ་འདི་ཡོད་གསུངས་མས། ངས་ནི་ཤ་ཡང་རྣམ་པར་སྨད་ཅེས་གསུངས་པ་ལྟར་མདོ་སྡེ་དེ་རྣམས་སུ་ཤ་ཟོས་པའི་གི་ཉེས་པ་དཔག་ཏུ་མེད་པ་གསུངས་ཏེ་ཡོད་ཟེར། ད་ཤ་ཟ་ཡི་གི་ཉེས་དམིགས་ཐེག་ཆེན་གྱི་མདོ་ག་ཅི་ནང་གསུངས་ཏེ་ཡོདཔ་ཨིན་ན་ཟེར་བལྟ་བ་ཅིན་ཨ་ནི་ཚུ་ནང་ཡོད་གསུངས་མས། གླང་པོ་རྩེ་གི་མདོ། སྤྲིན་ཆེན་གྱི་མདོ། མྱ་ངན་ལས་འདས་མྱང་འདས་ཀྱི་མདོ་འདི་ཚུ་ནང་གོ་ག་ལགས། ཨ་ནི་ཚུ་ནང་མཇལ་བ་ཅིན་ཐོབ་ཡོད་ཡོད་ཟེར། དེ་ལས་འཇམ་དཔལ་གྱི་ལྟ་འདོད་ཏེ་འཇམ་དཔལ་ལྟ་འདོད་ཀྱི་མདོ་ལས། མདོར་བསྟན་ལས་ཀྱང་ཟེར་འཇམ་དཔལ་ལྟ་འདོད་ཀྱི་མདོ་ཟེར་མི་ནང་ལས། རྫས་ཐོབ་དོན་དུ་སྲོག་གཅོད་དང་། བཟའ་ཡི་དོན་དུ་རིན་འཇལ་བ། གཉིས་པོ་དག་ཀྱང་གསོད་པ་སྟེ། ངུ་འབོད་ལ་སོགས་རྣམས་སུ་ཚིག་ཟེར། ད་ནི་ཤ་རྫས་ཐོབ་པའི་གི་དོན་དུ་ལུ་སྲོག་བཅད་ནི། དང་ཕུ་ང་བཅས་ར་ཕགཔ་བསད་མི་འདི་ཚུ་ལུ་ཏེ་འདི་ག་ཟེར་སྤྲོད་དགོ་པ་སྨོ། ཨ་ནི་རྫས་ཐོབ་ཀྱི་དོན་དུ་སྲོག་གཅོད་མས། བཟའ་ཡི་དོན་དུ་རིན་འཇལ་བ་ཟེར་ལ་ལུ་ཅིག་ཏེ་ང་བཅས་རྒྱུ་འདི་ཚུ་སྐྱིད་ས་ལོ་སྐྱིད་མ་ཏེ་རང་གི་ཕགཔ་བསད་ནོར་བསད་སྦེ་སྤྲོད་མི་མེན་ན། ཨ་ནི་འདི་ཚུ་བཟའ་ཡི་དོན་དུ་རིན་འཇལ་བ། གཉིས་པོ་དག་ཀྱང་གསོད་པ་སྟེ་ཟེར་གཉིས་ཆ་ར་གསོད་པ་ཨིན་གསུངས་མས། དེ་འབདཝ་ད་ལུ་ཨ་ནི་གི་ཚེ་ཕྱི་མ་ཏེ་དམྱལ་བ་ངུ་འབོད་ལ་སོགས་པ་རྣམས་སུ་ཚིག་འོང་ཟེར། ཚིག་འོང་ཚིག་འོང་ཟེར་དོ་དེ་ནང་ལུ་བཙོ་འོང་ཟེར་ལོ་རྒྱུས་མས་རོགས་ཀྱིས། དེ་ལས་གང་ཚེ་རྫས་ཀྱི་ཤ་ཉོས་པ། ཁྱིམ་གནས་རྣམས་ལ་འདི་མེད་ན། དེ་བཞིན་སྐུ་གཟུགས་ལ་སོགས་པ། བྱས་ན་ཇི་ལྟར་བསོད་ནམས་འགྱུར་ཟེར་ལ་ལུ་ཅིག་གིས་མནོཝ་མས་པ། ད་ཤ་ཉོ་ཟ་མི་འདི་ཏེ་ང་བཅས་མི་ནག་ལུ་འདི་སྡིག་པ་མེད་པ། ཏེ་བླམ་ཆོསཔ་འབད་བ་ཅིན་མ་བཏུབ་སྨོ་ཟེར། ད་དེ་ལུ་ཨ་ནི་ཡོད་གསུངས་མས། གང་ཚེ་རྫས་ཀྱི་ཤ་ཉོས་པ་ཟེར་རོགས་ཀྱིས་བཙོང་འདི་ཏེ་ཉོ་ཟ་མི་འདི་སྡིག་པ་མེདཔ་འདྲཝ་ཅིག་འབད་བ་ཅིན་ཏེ་ཁྱིམ་ནང་གནས་མི་མི་ནགཔ་འདི་ཚུ་ལུ་ང་བཅས་ཤ་ཉོ་རང་གིས་མ་བསད་པར་བཞག་དགོ་སྨོ། རོགས་ཀྱིས་བསད་བསདཔ་ཉོ་ཟ་བ་སྡིག་པ་མེད་ཟེར་སླབ་པ་ཅིན་དེ་འབད་བ་ཅིན་ཏེ་ད་ཁྱིམ་ནང་སྡོད་མི་གི་ང་བཅས་ར་འཇིག་རྟེན་གྱི་ཕོ་མོ་འདི་ཚུ་གིས་རྒྱལ་བའི་སྐུ་གསུང་ཐུགས་ཀྱི་རྟེན་བཞེངས་རུང་ཕན་ཡོན་མི་འོང་ནི་མས་གསུངས་མས་ཨིན་མས། ཏེ་ད་མི་ནགཔ་གི་སྡོམ་པ་མེད་དེ་འབད་ས་ཅིག་རུང་རྒྱལ་བའི་སྐུ་གསུང་ཐུགས་ཀྱི་རྟེན་ལ་སོགས་པ་དགེ་བ་འབདཝ་ད་ཕན་ཡོན་ཡོད་པ་ཅིན་ཏེ་ཤ་སྡིག་པ་འབདཝ་ད་ལུ་ཏེ་སྡིག་པ་འོང་གསུངས་མས། མི་དགེ་བ་འབདཝ་ད། ཨ་ནི་འབདཝ་ད་ལུ་ཏེ་རིག་པ་མགོ་མཚུངས་སྦེ་བཏངམ་མས། ཨིན་མས། གང་ཚེ་རྫས་ཀྱི་ཤ་ཉོས་པ། ཁྱིམ་གནས་རྣམས་ལ་འདི་མེད་ན། དེ་བཞིན་སྐུ་གཟུགས་སོགས་ལ་སོགས་པ། བྱས་ནའང་ཇི་ལྟར་བསོད་ནམས་འགྱུར་ཟེར། གསོད་པོ་ནོར་ལ་སྲེད་པ་དག། བསྐལ་པ་འབུམ་དུ་འཚེད་པའོ་ཟེར། ད་ཨ་ནི་གསོད་པ་པོ་ཤ་ལ་ལུ་ཤ་བསད་ནི་ལུ་དགའ་ཡང་མེན་མེན་ན་ཏེ། ཏེ་ད་ག་ཅི་སྨོ། ཏེ་ད་ག་ཅི་ལས་བརྟེན་ཏེ་སྨོ། ཏེ་ད་ད་རེས་ནངས་པ་དམག་ཁེབས་འདི་ཚུ་ཏེ་ཤ་བསད་དེ་བཙོང་ཏི་རུ་དགོ་ནི་གི་དོན་དག་ལུ་མས། གསོད་པོ་ནོར་ལ་སྲེད་པ་དག་ཟེར། རྒྱུ་ནོར་ལོངས་སྤྱོད་ཐོབ་ནི་གི་དོན་དག་ལུ་ད་ང་བཅས་ལུ་འབག་ཁུངས་གཞན་ག་ནི་ཡང་མིན་ནུག་ཏེ། ད་ནཱ་ཕོ་བའི་ཕམ་ལུ་བཙུགས་ནོར་གྱི་ཕམ་ལུ་བཙུགས་སྦེ་ད་ཨ་ནི་སྦེ་འབད་དགོ་པས་ཟེར། ད་ཨ་ནི་གསོད་པོ་ནོར་ལ་སྲེད་པ་དག་ཟེར། ནོར་ལོངས་སྤྱོད་ཐོབ་ནི་གི་དོན་དག་ལུ་ཨིན་མས། ཨ་ནི་འབདཝ་ད་ལུ་བསྐལ་པ་འབུམ་དུ་འཚེད་པའོ་ཟེར། ཚེ་ཕྱི་མ་བསྐལ་པ་འབུམ་གྱི་བར་དུ་ལུ་དམྱལ་བ་ལུ་ཁྲོ་ཆུ་ཟངས་ཆུ་ནང་ལུ་བཙུགས་འོང་ཟེར་མས། ཟ་བོ་ཤ་ལ་སྲེད་པ་དག་ཟེར། བསྐལ་པ་བྱེ་བ་ང་བཅས་ར་ཤ་ཟ་ནི་དགའ་དྲགས་སྨོ། ད་ག་ར་འབད་ས་ཅིག་རུང་ཤ་ཅིག་མེད་པ་ཅིན་བཞེས་སྒོ་འཛུལ་མ་བཏུབ་པས། རང་ལས་ར་འགོ་བཙུགས་ཨ་ནི་ཟ་ས་ཅིག་ཨིན་མས། ད་དོན་སུ་བཏངམ་ད་ལུ། ཨ་ནི་འབདཝ་ད་ཤ་བོ་ཤ་ལ་སྲེད་པ་དག། བསྐལ་པ་བྱེ་བ་ཏེ་ཚེ་ཕྱི་མ་བསྐལ་པ་བྱེ་བ་གི་བར་དུ་ལུ་ཏེ་ཕྱི་མ་དམྱལ་བ་ལུ་ཏེ་རོགས་ཀྱིས་བཙོང་འོང་གསུངས་མས། ཤ་ཟ་བ་ཡི་མི་གང་ཞིག། དང་པོ་ཡི་དྭགས་འགྲོ་བ་སྟེ། དེ་ལས་ཕྱི་མ་ངུ་འབོད་འགྲོའོ་ཟེར། ཏེ་ཤ་ཟ་ཡི་གི་མི་འདི་ཚུ་དང་པ་ར་ཏེ་ཤིཝ་ད་ལུ་དང་པ་ཡི་དྭགས་ལུ་སྐྱེ་དགོ་གསུངས་མས། ཡི་དྭགས་ལས་ཕྲང་སྟེ་ལོག་འོང་ན་ཟེར་བ་ཅིན་མེན། ཡི་དྭགས་ལས་ཕྲང་སྟེ་མར་བྱོན་དགོ་གསུངས་མས། དམྱལ་བ་ངུ་འབོད་ལུ་ཨིན་མས། དེ་བཞིན་དོན་དུ་སྟོན་ཅིང་ཟེར་ཨ་ནི་འདི་ཚུ་དོན་དག་ཚུ་བསྡུས་བཞགཔ་མས། ཤ་ཟ་ཡི་དྲི་ཚོར་ཡང་། གནམ་ས་བར་གྱི་མི་རྣམས་ཡི། འགྲོ་བ་ཕྲ་མོ་རྣམས་ཤིན་ཏུ་ཐུག་པ་རྒྱས་ཤིང་འབྱུང་པོ་རྣམས་ཀྱང་རྔམ་པ་ཟེར། ང་བཅས་ར་ཏེ་ཤ་ཟ་མི་མི་འདི་ཚུ་གི་དྲིམ་འདི་ཚོརཝ་ཙམ་ཅིག་ར་གནམ་ས་བར་ན་ང་བཅས་ཀྱི་མིག་གིས་མ་མཐོང་མི་གི་ཏེ་སྲོག་ཆགས་ཕྲ་མོ་ལེ་ཤ་ཡོད་གསུངས་མས། ཨ་ནི་ཤ་ཟ་ཡི་དྲིམ་འདི་གིས་ཏེ་ད་ཐམས་ཅད་ཏེ་དྲི་མེད་ཀྱི་ལོ་རྒྱུས། དེ་བཟུམ་སྦེ་ཏེ་ད་འབྱུང་པོ་མི་མ་ཡིན་འདི་ཚུ་ཡང་ང་བཅས་ར་མི་ཤ་ཟ་མི་འདི་ཚུ་ངོ་ལུ་ཁོང་ཡང་འདྲོག་པས་གསུངས་མས། ད་ལྟོ་ར་ང་བཅས་ཟ་མི་ད་ག་མནོ་སྟེ་སྨོ། དེ་བཟུམ་སྦེ་སྐྱེ་བ་དུ་མར་མར་གྱུར་པའི་ང་བཅས་ཤ་འདི་ཟ་དགོ་ལས་སེམས་ཅན་གྱིས་ར་ཟ་དགོ་ཨིན་མས། སྲོག་ད་སྲོག་རང་གིས་བཅད་རུང་འདྲ་མ་བཅད་རུང་འདྲ་ཤ་ཟེར་མི་འདི་ ཏེ་སེམས་ཅན་གཅིག་གི་ཤ་ཏེ་དུད་འགྲོ་ཨིན་རུང་ག་ཅི་ཨིན་རུང་སྨོ། ད་ཨ་ནི་འབདཝ་ད་ལུ་སྐྱེ་བ་དུ་མར་མ་ར་མ་གྱུར་པའི་སེམས་ཅན་ནི་མི་སྲིད་པས་ན་མ་ཡི་ཤ་ཟ་བ་ཡིན་ཟེར། རང་གི་ཏེ་རང་གི་ཁ་ལས་ཏེ་སེམས་ཅན་ཐམས་ཅད་ཟེར་ཕ་མ་ཨིན། ཕ་མ་ཐམས་ཅད་དྲིན་ཅན་ཨིན་ཟེར་སླབ། ཏེ་ཟ་ནི་འདི་ཤ་ཟ་བ་ཅིན་ཨ་ནི་སེམས་ཅན་གྱི་ཤ་ཨིན། ཏེ་སེམས་ཅན་འདི་རང་གི་ཕམ་མས། ཏེ་རང་གི་ཕ་མའི་གི་ཤ་འདི་རང་གིས་ཟ་བ་ཅིན་ཏེ་ཁྲེལ་མེད་པའི་གི་མི་སྦེ་བརྩི་ཡི་གསུངས་མས། ཨིན་མས། ཁྲེལ་ཤ་ཟ་བ་ཁྲེལ་ཆེ་བ་དང་། བསྟན་པ་ལ་མི་དད་ཅིང་སྐུར་པ་འདེབས་པའི་རྒྱུ་རུ་འགྲོ་བ། ང་བཅས་ར་ཤ་ཟ་མི་འདི་ད་རེས་ནངས་པ་ལྷག་པར་དུ་ཏེ་བླམ་ཆོས་པ་གིས་ཤ་ཟ་མི་འདི་ད་གནམ་མེད་ས་མེད་རོགས་ཀྱིས་ཁ་བཏངམ་མས། ཨིན་མས། དེའི་ནང་དེ་ཉིད་ལས་ད་དཔེར་ན་ལུ་ད་ང་བཅས་ར་ཕྱི་རྒྱལ་གྱི་རྒྱལ་ཁབ་ཏའེ་ཝན་དང་ཨ་ནི་འདི་ཚུ་ནང་འབད་བ་ཅིན་ཏེ་བླམ་ཆོསཔ་གིས་ཤ་ཟ་ད་པ་ཅིན་གནམ་མེད་ས་མེད་རྣམ་རྟོག། དེ་ལས་ཤ་ཟ་མི་འདི་བླམ་ཆོསཔ་ར་མེན་པའི་རྩིཝ་ཨིན། ད་ཨ་ནི་འབདཝ་ད་ལུ་བསྟན་པ་ལ་མི་དད་ཅིང་སྐུར་པ་འདེབས་པའི་རྒྱུར་འགྲོ་བ་ཟེར་མི་ཨ་ནི་མས། ཕྲ་མེན་ལྕེ་སྤྱང་སོགས་སྐྱེ་གནས་ངན་པ་དུ་མའི་མཐར་ངན་སོང་དུ་ལྷུང་ཚེ་ཚེ་ཕྱི་མ། ཏེ་ང་བཅས་ར་ཤ་ཟ་ཡི་གི་རིགས་ཕྲ་མེན་ཟེར་བ་ཅིན་ཏེ་གཟུགས་མི་མགུ་ཏོ་སེམས་ཅན་སྦེ་ཨིན་མས། ཕྲ་མེན། དེ་ལས་ལྕེ་སྤྱང་ཟེར་བ་ཅིན་རི་ཁ་གི་ཏེ་ཕརཝ་སྤྱང་ཀི་ཨ་ནི་འདི་ཚུ་མས། སྟག་དོམ་གཟིག་འདི་ཚུ། སྐྱེ་གནས་ངན་པ་དུ་མ་ཏེ་སྐྱེ་བ་དེ་སྦེ་ལེན་མི་གི་མཐའ་མ་ལུ་ཏེ་རྒྱུ་དེ་ལས་བརྟེན་ཏེ་གི་ཚེ་ཕྱི་མ་ལུ་ཏེ་ང་བཅས་ར་ངན་སོང་དུ་ལྷུང་གསུངས་མས། མདོར་ན་ཤ་ཟ་བ་ནི་དགེ་བའི་རྗེས་སློབ་མིན་ཟེར། ད་ཚུར་མདོར་བསྡུ་བ་ཅིན་ཏེ་ཤ་ཟ་མི་འདི་སྟོན་པ་བཅོམ་ལྡན་འདས་ཀྱིས་ཆང་འཐུང་ང་ཡི་ཉན་ཐོས་མིན། ང་ཡང་དེའི་སྟོན་པ་མིན་ཟེར་གསུངས་མི་དང་ཅོག་ར་འཐད་གསུངས་མས། ཤ་ཟ་ང་ཡི་ཉན་ཐོས་མིན། ང་ཡང་དེའི་སྟོན་པ་མིན་ཟེར་མི་འདི་གོ་བ་འདི་ཅོག་ར་འཐདཔ་སྦེ་ལེན་དགོ་ཟེར། མདོར་ན་ཤ་ཟ་བ་ནི་དགེ་བའི་རྗེས་སློབ་མིན་ལ། དགེ་བ་ཉིད་དེའི་སྟོན་པ་མིན་པ། ཏེ་མདོ་སྡེ་གཞན་ལས་གསུངས་ཏེ་འདུག་ཟེར་གསུངས་ཤིང་ཟེར། བཙོང་སྒོ་སོགས་ལའང་ཉེས་པ་དེ་དང་ཆ་འདྲར་སྣང་ཡང་བག་ཡོད་གལ་གནད་ཀྱང་ཞར་བྱུང་དུ་འཕྲོས་པའོ་ཟེར། ད་ནི་ད་བཙོང་དང་སྒོགཔ་ཟེར། བཙོང་ཟེར་མི་འདི་ང་བཅས་ར་ཨ་ནི་ད་རེས་ནངས་པ་པེ་ཡ་ཟེར་རྒྱ་གར་གྱི་སླབ་མི་ཨ་ནི་སྒོགཔ་དམརཔོ་དང་ཨ་ནི་ཚུ་ཨིན་མས་སྨོ། དེ་ལས་སྒོགཔ་ཟེར་བ་ཅིན་ང་བཅས་ར་ཨ་ནི་དུང་སྒོག་ལ་སྒོག་ལུང་སྒོག་དེ་ལས་ག་ཅི་ལོ་ཨ་ནི་ག་ཅི་ལོ་ཨ་ནི་ལྕགས་སྒོག་ཨ་ནི་འདི་ཚུ་ལུ་སྒོགཔ་ཟེར་སླབ། སྒོག་པའི་གི་རིགས་དང་བཙོང་གི་རིགས་འདི་ཏེ་སོ་སོ་འདུག་པ། བཙོང་སྒོག་སོགས་ལའང་ཉེས་པ་དེ་དང་ཆ་འདྲ་བར་སྣང་ཡང་ན་ཏེ་བག་ཡོད་ཡིན། གལ་གནད་ཀྱང་ཞར་དུ་འཕྲོས་པའོ་ཟེར། ཏེ་གནམ་མེད་ས་མེད་ཁག་ཆེ་དྲགས། ང་བཅས་ར་ཏེ་ད་ཤ་ཁྲག་བསྲུང་མི་གི་ནང་ལས་ཏེ་བཙོང་དང་སྒོགཔ་འདི་ཚུ་ཡང་བསྲུང་ཚུགས་པ་ཅིན་ལེགས་ཤོམ་ཨིན། འདི་ཚུ་གྲིབ་ཆེ་བ། ག་དེམ་ཅིག་སྦེ་ང་བཅས་ར་གཉིད་ལོག་མ་བཏུབ་རུང་ལྕགས་སྒོགཔ་ཟཝ་མས་མེན་ན། ཏེ་ལྕགས་སྒོགཔ་ཟ་བ་ཅིན་དྲག་ཟེར། ད་ཨ་ནི་ཚུ་གྲིབ་ཡོད་པའི་གི་རྟགས་ཨིན་མས་པ། ད་ཨ་ནི་མས། ད་གཉིས་པ་མ་བསྲུངས་པའི་ཉེས་དམིགས་གོང་དུ་བསྟན་པ་ལྟར་ཤེས་པར་བྱས་ལ་ཟེར། ད་མ་བསྲུངས་པའི་གི་ཉེས་དམིགས་འདི་ཏེ་ཡང་ཅོག་ར་འཐད། ད་ཅི་ཡང་ང་ར་གོང་ལས་བཤད་པའི་གི་སྐབས་ལུ་ད་སྲོག་གཅོད་པ་ཅིན་ཉེས་དམིགས་ག་ཅི་འདུག་ཨིན་མས། མ་བྱིན་པ་ལེན་པ་ཅིན་ག་ཅི་འདུག་ད་ཨ་ནི་འདི་ཚུ་སྡིག་པ་འདི་ཅོག་ར་འཐད་སོང་། ཁྱད་པར་བྱང་ཆུབ་ཏུ་སེམས་བསྐྱེད་མ་བསྐྱེད་ན་སངས་རྒྱས་ཐོབ་པའི་ཐབས་འགའ་ཡང་མེད་པར་གསུངས། གསུང་རབ་ཀུན་ནས་བྱུང་ཡོད་ཟེར། ད་ང་བཅས་ར་སངས་རྒྱས་ཀྱི་གོ་འཕང་ཐོབ་དགོ་པ་ཅིན་ཨིན་ཅི་མིན་ཅི་བྱང་ཆུབ་མཆོག་ཏུ་སེམས་བསྐྱེད་དགོ་གསུངས། བྱང་ཆུབ་མཆོག་ཏུ་སེམས་མ་བསྐྱེད་པ་ཅིན་དེ་ལས་ཏེ་སངས་རྒྱས་ཐོབ་པའི་གི་ཐབས་ཏེ་གཞན་མེད་པར་གསུང་རབ་ཏེ་སངས་རྒྱས་ཀྱི་མདོ་སྡེ་འདི་ཚུ་ནང་ལས་ཏེ་གསུངས། དེ་ཡང་མཉམ་མེད་དྭགས་པོ་ལྷ་རྗེ་གིས་ད་དེ་དག་ཐམས་ཅད་ཚུར་མདོར་བསྡུས་ཏེ་གསུངམ་ད་ལུ། གང་ལ་བྱང་ཆུབ་མཆོག་གི་སེམས་ཤིག་མ་སྐྱེས་ན། དེ་ལྟར་སྤྱོད་པ་ཕུན་སུམ་ཚོགས་པ་དང་ལྡན་ཡང་ཐེག་པ་ཆེན་པོའི་ཁོང་དུ་མི་ཆུད་ཟེར། ང་བཅས་ར་ཏེ་ག་ར་འབྲུག་རྒྱལ་ཁབ་ནང་ག་ར་ཐེག་ཆེན་ཨིན། དེའི་ནང་ལས་གསང་སྔགས་ཨིན་ཟེར་མགུ་ཅོབ་ཅོབ་སྦེ་སྡོད་མི་སྨོ། ཨ་ནི་འབདཝ་ད་ལུ་ཏེ་ཐེག་པ་ཆེན་པོ་ཨིན་པ་དང་བཅས་པ་ལུ་ཏེ་ད་ཐེག་ཆེན་ཐེག་དམན་སེམས་བསྐྱེད་ཀྱི་ཁྱད་ཨིན། ཕྱི་པ་ནང་པ་སྐྱབས་འགྲོ་གི་ཁྱད་ཨིན། ཁྱད་པར་ཕྱེ་བ་ཅིན་མདོ་སྔགས་གཉིས་འདི་ཐབས་ཀྱི་ཁྱད་ཟེར་ཁྱད་པར་ཕྱེ་ཐངས་སོ་སོ་ཡོད་པས། ཕྱི་ནང་གཉིས་ཀྱི་ཁྱད་པར་འདི་ག་ཅི་གིས་ཕྱེཝ་སྨོ། དཀོན་མཆོག་གསུམ་ལུ་སྐྱབས་སུ་འགྲོ་མ་འགྲོ་གིས་ཕྱེ། ཐེག་ཆེན་དང་ཐེག་དམན་གྱི་ཁྱད་པར་འདི་ལེ་ཤ་ཡོད་པའི་གི་ནང་ལས་ཚུར་མདོར་བསྡུ་བ་ཅིན་དེ་ལས་བྱང་ཆུབ་མཆོག་ཏུ་སེམས་བསྐྱེད་མ་བསྐྱེད་ཀྱིས་ཕྱེཝ་ཨིན། དེ་ལས་མདོ་དང་སྔགས་ཀྱི་ཁྱད་པར་འདི་ག་ཅི་གིས་ཕྱེཝ་སྨོ། ཁྱད་པར་ལེ་ཤ་ཡོད་པའི་ནང་ལས་དེ་ལས་ཐབས་ཀྱི་སྒོ་ནས་ཁྱད་དུ་མདོ་དེ་ཁྱད་པར་ཕྱེ་སྟེ་གི་འགྱོ་ཡི་ཚུལ་བཅུད་ཚུར་བསྡུ་བ་ཅིན། ཨ་ནི་འབདཝ་ད་ལུ་ང་བཅས་ར་དེ་ལྟར་སྤྱོད་པ་ཕུན་སུམ་ཚོགས་པ་དང་ལྡན་ཡང་ཏེ་ད་བྱང་ཆུབ་མཆོག་ཏུ་སེམས་མ་བསྐྱེད་པ་ཅིན་སེམས་ཅན་ཐམས་ཅད་ཀྱི་ཆེད་དུ་ལུ་སངས་རྒྱས་ཀྱི་གོ་འཕང་ཐོབ་པར་འདོད་པའི་གི་བློ་དེ་ང་བཅས་ཀྱི་རྒྱུད་ལུ་མ་སྐྱེས་པ་ཅིན་ཐེག་པ་ཆེན་པོའི་གི་གྲལ་ཁར་མི་ཚུད་གསུངས་མས། ང་བཅས་ར་གིས་ཐེག་ཆེན་ཨིན་ཟེར་འདྲོག་སི་སི་སྦེ་སྡོད་པ་མི་བཏུབ་གསུངས་མས། ཐེག་པ་ཆེན་པོ་མ་ཚུད་ན་ཐེག་པ་ཆེན་པོ་མ་ཚུད་པ་ཅིན་སྐྱོན་ག་ཅི་ཡོད། ཏེ་སངས་རྒྱས་མི་ཐོབ་གསུངས་མས། ཡོད་ན་སངས་རྒྱས་སྒྲུབ་ལ་ཐབས་དེ་མཆོག་ཅིང་། མེད་ན་སངས་རྒྱས་སྒྲུབ་ལ་ཐབས་ཆག་པས། སངས་རྒྱས་སྒྲུབ་པའི་སངས་རྒྱས་ས་བོན་མ་ནོར་བ། རིན་ཆེན་བྱང་ཆུབ་སེམས་མཆོག་ཏེ་འཇོམས་པར་བྱེད་ཟེར་གསུང་དགོ་མི་འདི་ཨ་ནི་མས། ཏེ་ཐེག་པ་ཆེན་པོར་མ་ཚུད་ན་རྫོགས་པའི་སངས་རྒྱས་མི་ཐོབ་ཟེར། རྫོགས་པའི་སངས་རྒྱས་གཞན་ཕན་སེམས་ལས་འཁྲུངས་ཟེར་གསུང་མི་འདི་ཨ་ནི་མས། ད་གསུམ་པ་ཕན་ཡོན་ཀྱང་གོང་གསལ། ད་ཕན་ཡོན་ཡང་གོང་དུ་ཚེ་སངས་རྒྱས་ཀྱི་མཚན་བཟང་པོ་32ལ་སོགས་པ་ཡང་ཏེ་ང་བཅས་ར་དེ་ལྟ་བུ་མི་དགེ་བ་བཅུ་སྤངས་པ་ལས་བརྟེན་ཏེ་གི་ཐོབ་ཨིན་སྨོ། བསྙེན་གནས་ཆ་གཅིག་སྲུང་བ་ཅིན་ཕན་ཡོན་ག་ཅི་ཨིན་ན། གཉིས་སྲུང་བ་ཅིན་ག་ཅི་ཨིན་ན། ཏེ་ད་ཚེ་ཟླ་བ་ཡར་གྱི་ཚེས་བརྒྱད་དང་ཆོ་འཕྲུལ་གྱི་ནི་ཟླ་བ་ལ། བསྙེན་གནས་ཡན་ལག་བརྒྱད་བསྲུངས་ན། དེ་ནི་ང་དང་ང་འདྲ་འགྱུར་ཟེར། ཏེ་བརྒྱ་བྱིན་གྱིས་ཞུས་པ་ལ་སོགས་པའི་ཕན་ཡོན་བསམ་གྱིས་མི་ཁྱབ་པ་ཅིག་འདུག། ཅོག་ར་འཐད་གསུངས་མས། ད་ཐུན་མོང་གི་དབང་དུ་བཏང་བ་ཅིན་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ཡར་གོང་དུ་བཤད་ཚར་ཡི་སྨོ་ཤིག། སྡོམ་པ་སྲུང་མི་གི་ཕན་ཡོན་འདི། ད་བྱང་ཆུབ་ཀྱི་སེམས་བསྐྱེད་པའི་ད་དེ་གུ་ལུ་ཏེ་ཐེབས་ཅིག་ད་ལྟོ་ཐེག་ཆེན་གསོ་སྦྱོང་གི་སྐབས་ལུ་ག་ཅི་ཡོད། བྱང་ཆུབ་ཀྱི་སེམས་ཀྱི་རྩིས་ཟིན་དགོ་པ། ད་ཨ་ནི་བྱང་ཆུབ་ཀྱི་སེམས་བསྐྱེད་པ་ལས་བརྟེན་ཏེ་གིས་སྡིག་པ་མྱུར་དུ་དག། ཚོགས་ཡོངས་སུ་རྫོགས། རང་གཞན་དོན་གཉིས་ལྷུན་གྱིས་གྲུབ་སྟེ་གིས་སྦེ་རིང་པོ་མི་ཐོགས་པ་ཟེར་ཡུན་རིང་མི་འགོར་བར་དེ་ལས་འཚང་རྒྱ་བ་སོགས་ཏེ་བྱང་ཆུབ་ཀྱི་སེམས་ཀྱི་ཕན་ཡོན་དཔག་ཏུ་མེད་ཨིན་གསུངས་མས། ཨ་ནི་འབདཝ་ད་ལུ་དཔལ་འབྱུང་གིས་ཞུས་པའི་མདོ་ལས་བྱང་ཆུབ་སེམས་ཀྱི་ཕན་ཡོན་བཤད་པ་ཅིན། བྱང་ཆུབ་སེམས་ཀྱི་བསོད་ནམས་གང་། གལ་ཏེ་དེ་ལ་གཟུགས་མཆིས་ན། ནམ་མཁའི་ཁམས་ནི་ཀུན་གང་སྟེ། དེ་ནི་དེ་ཡི་ལྷག་པར་འགྱུར་ཟེར། བྱང་ཆུབ་སེམས་ཀྱི་བསོད་ནམས་འདི་ཨ་ནི་སྦེ་གཟུགས་སྦེ་ཕར་ཏེ་རྡོག་རྡོག་སྦེ་བསྟན་ནི་ཡོད་པ་ཅིན་བྱང་ཆུབ་ཏུ་སེམས་བསྐྱེད་པའི་གི་བསོད་ནམས་འདི་གིས་གལ་ཏེ་དེ་ལ་གཟུགས་ཡོད་པ་ཅིན་ཨ་ནི་བསོད་ནམས་ཀྱི་གཟུགས་འདི་ནམ་མཁའི་ཁམས་ང་བཅས་ནཱ་འཇིག་རྟེན་ནང་ནམ་མཁའ་ཟེར་མི་འདི་སྦོམ་ཆུང་ག་དེམ་ཅིག་ཡོད་དེ། ཨ་ནི་ཆ་མཉམ་གང་འདི་གིས་ད་རུང་དེ་ནང་ལུ་མ་ཤོང་སྦེ་འགྱོ་འོང་གསུངས་མས། དེ་ནི་དེ་ཡི་ལྷག་པར་འགྱུར། ཞེས་དང་སྤྱོད་འཇུག་ལས། དགེ་བ་གཞན་ཀུན་ཆུ་ཤིང་བཞིན་དུ་ནི། འབྲས་བུ་སྐྱེད་ནས་ཟད་པར་འགྱུར་བ་ཉིད། བྱང་ཆུབ་སེམས་ཀྱི་ལྗོན་ཤིང་རྟག་པར་ཡང་། འབྲས་བུ་འབྱིན་པས་མི་ཟད་འཕེལ་བར་འགྱུར་ཟེརཝ་ད་ལུ་ད་དགེ་བ་གཞན་འདི་ཚུ་ང་བཅས་ར་ཆུ་ཤིང་བཞིན་དུ་ནི། འབྲས་བུ་སྐྱེད་ནས་ཟད་པར་འགྱུར། འབྲས་བུ་ཐེངས་གཅིག་བྱིན་ཚར་ཞིནམ་ལས་དགེ་བ་ཟག་བཅས་ཀྱི་དགེ་བ་གཞན་འདི་ཚུ་དེ་ལས་རྫོགས་འོང་གསུངས་མས། བྱང་ཆུབ་སེམས་ཀྱི་ལྗོན་ཤིང་འདི་འབད་བ་ཅིན་དཔག་བསམ་གྱི་ཤིང་དང་ཅོག་འཐདཔ་ཟེར། བྱང་ཆུབ་ཏུ་སེམས་བསྐྱེད་པའི་གི་ཕན་ཡོན་འདི་འབྲས་བུ་ལན་གཅིག་གིས་མི་ཐོབ་གསུངས་མས། ཨིན་མས། ཡང་ནས་ཡང་དུ་དེ་ནས་བཟུང་སྟེ་གཉིད་ལོག་གམ། བག་མེད་གྱུར་ཀྱང་བསོད་ནམས་ཤུགས། ནམ་མཁའ་མཉམ་པ་དུ་མ་ཞིག། རྒྱུན་མི་འཆད་པར་རབ་ཏུ་འབྱུང་ཟེརཝ་ད་ལུ་ཏེ་བྱང་ཆུབ་སེམས་ཀྱི་ཕན་ཡོན་འདི་ལུ་ཏེ་བརྗོད་ཀྱིས་མི་ལང་ཚད་ཀྱིས་མི་ལང་། དེ་གི་འབྲས་བུ་འདི་ལས་ཏེ་ཚད་དང་ཏེ་དེ་ཚུ་གཞལ་དུ་མེད་པ་ལ་བརྟེན་ཏེ་བྱང་ཆུབ་སེམས་ཀྱི་ལྗོན་ཤིང་རྟག་པར་ཡང་། འབྲས་བུ་འབྱིན་པས་མི་ཟད་པ། ད་རུང་ཡང་གོང་ནས་གོང་དུ་འཕེལ་བར་འགྱུར་ཡི་ཟེར། དེ་བཟུམ་སྦེ་ང་བཅས་ར་སྡིག་པ་དག་པའི་གི་ཐབས་ལུ་བྱང་ཆུབ་ཀྱི་སེམས་ལས་ཏེ་མཆོག་ཏུ་གྱུར་པ་དང་དེ་བ་བྱིན་རླབས་ཆེ་བ་གང་ཡང་མེད་ཟེར། དེ་ནི་དུས་མཐའི་མེ་བཞིན་སྡིག་ཆེན་རྣམས། སྐད་ཅིག་གཅིག་གིས་ངེས་པར་སྲེག་པར་བྱེད་ཟེར། དཔེར་ན་ལུ་དུས་ཐ་མ་ལུ་བསྐལ་པ་འཇིག་པའི་གི་མེ་འདི་འོང་མི་འོང་ལས་སྐད་ཅིག་གཅིག་གི་ནང་འཁོད་ལུ་འཇིག་རྟེན་གྱི་ཁམས་ཆ་མཉམ་ར་བསྲེག་བཏང་ད་པ་ད་སྨོ། ཨ་ནི་བཟུམ་སྦེ་ར་ང་བཅས་ར་གནམ་མེད་ས་མེད་ཀྱི་སྡིག་པ་དཔག་ཏུ་མེད་པ་མཚམས་མེད་ལྔ་ཉེ་མཚམས་མེད་ལྔ། དེ་བཟུམ་སྦེ་ང་བཅས་ར་ཕམ་པ་བཞི་ལ་སོགས་པ་ད་སྡིག་པ་རྣམ་པ་སྣ་ཚོགས་བསགས་མི་གི་གང་ཟག་ཅིག་འབད་དེ་འབད་ས་ཅིག་རུང་བྱང་ཆུབ་མཆོག་ཏུ་སེམས་བསྐྱེད་ཐེག་པ་ཆེན་པོའི་བྱང་ཆུབ་ཀྱི་སེམས་འདི་ལུ་ཉམས་ལེན་འབད་བ་ཅིན་ཏེ་ད་དཔེར་ན་ལུ་བསྐལ་པ་འཇིག་པའི་སྐབས་ཀྱི་མེ་འདི་གིས་ཏེ་ཆ་མཉམ་ར་ཡུད་ཐེངས་གཅིག་གི་ནང་འཁོད་བསྲེག་དོ་བཟུམ་སྦེ་ཏེ་བྱང་ཆུབ་ཀྱི་སེམས་བསྐྱེད་པའི་གི་སྐད་ཅིག་གཅིག་གི་ནང་འཁོད་ནང་ལུ་ཏེ་རང་གི་རྒྱུད་ལུ་ཡོད་པའི་གི་སྡིག་པ་དེ་དག་ཐམས་ཅད་ཉེ་བར་ཞི་བ་ལུ་ཏེ་ད་དེའི་གི་སྙིང་པོ་བྱང་ཆུབ་སེམས་དཔའ་ལས་བྱང་ཆུབ་ཀྱི་སེམས་བསྐྱེད་པ་ལས་མཆོག་ཏུ་གྱུར་པ་གང་ཡང་མེད་ཟེར་ཏེ་དེ་སྦེ་གསུངས་ཏེ་འདུག་གསུངས་མི་ཅིག་སུ་རྒྱ་ཆེར་གསུངས་སོ་ཟེར་ཨིན་མས། ད་ཨ་ནི་མས། ད་ད་རེས་ཨ་ནེམ་ཅིག་སྦེ་བཞག་དགོ་རུང་ཅིག་འདུག་ལགས། ད་ནཱ་ལས་མར་ཨ་ཙི་ཙི་ད་རུང་འཕྲོ་མཐུད་བཏང་པ་ཅིན་ཏེ་ས་བཅད་དང་འཁྲིལཝ་ད་ལུ་དེ་ལས་ཡར་མེད་མར་མེད་སྦེ་འགྱོ་ནི་མས། དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུ་ཁྱབ་པའི་14 ཞལ། གཟི་བརྗིད་འོད་དཔག་མེད་ལ་གུས་ཕྱག་འཚལ། ཕྱག་སྟོང་འཁོར་ལོ་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེར་སྟོན་པའི། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། བདག་གི་སྙིང་ལ་བདེ་ཆེན་མཆོག་སྩོལ་བའི། དྲིན་ཅན་བླ་མའི་ཞབས་ལ་ཕྱག་བགྱིའོ། བདག་སོགས་འགྲོ་བའི་བློ་སྣ་ཆོས་ལ་དྲོངས། བྱང་ཆུབ་སེམས་མཆོག་འབྱོངས་པར་བྱིན་གྱིས་རློབས། ཞེས་མཆོད་པར་བརྗོད་པའི་མེ་ཏོག་སྙན་དུ་འཐོར་ནས། ད་སྐབས་སུ་བབ་པ་ཏེ་ད་རེས་ཐེག་ཆེན་གསོ་སྦྱོང་དང་འབྲེལ་བའི་སྨྱུང་གནས་ཀྱི་ཆོ་ག་ཏེ་འཕགས་པའི་སྒྲུབ་ཐབས་ཀྱི་ཕན་ཡོན་མདོར་བསྡུས་ཟེར་མི་འདི་ཏེ་མར་བཤད་པ་ལུ་སྤྱིར་བསྟན་པ། བྱེ་བྲག་བཤད་པ། འཕྲོས་དོན་ཅུང་ཟད་བརྗོད་པ་ཟེར་རྩ་བའི་ས་བཅད་གསུམ་ཡོད་པའི་གི་ནང་ལས་ཏེ་དང་པོ་སྤྱིར་བསྟན་པ་དེ་ལ་ཡང་གཞི་བསྙེན་གནས་ཡན་ལག་བརྒྱད་པ། དེ་ལས་དེ་ཉིད་ཐེག་ཆེན་གསོ་སྦྱོང་དང་འབྲེལ་བ། སྨྱུང་གནས་དངོས་ཞར་བྱུང་བདེན་གཅིག་འཆད་པ་ཟེར་བཞི་ཡོད་པའི་གི་ནང་ལས་གཉིས་པ་ཡན་ཆད་གོང་དུ་སོང་ཞིནམ་ལས་ཏེ་ད་རེས་ཀྱི་སྐབས་སུ་བབ་པ་སྨྱུང་གནས་དངོས་འདི་བཤདཔ་ཨིན་ལགས། ད་ང་བཅས་ཀྱིས་སྨྱུང་གནས་སྨྱུང་གནས་ཟེརཝ་ད་ལུ་ད་ཨ་ནི་སྨྱུང་གནས་དངོས་འདི། ད་གསུམ་པ་སྨྱུང་གནས་དངོས་བཤད་པ་དེ་ལུ་ཡང་ཏེ་སྨྱུང་གནས་དངོས་བསྲུང་ཚུལ། མ་བསྲུང་མི་གི་ཉེས་དམིགས། བསྲུང་ནི་གི་ཕན་ཡོན་ཟེར་གསུམ་ཡོད་ཟེར་མས། ཏེ་དེ་ཡང་ང་ར་གོང་དུ་བཤད་དོ་བཟུམ་སྦེ་ར་ཨིན་མས། ད་ཨ་ནི་གསུམ་ཡོད་པའི་གི་ནང་ལས་ཏེ་དང་པོ་ཏེ་ད་སྨྱུང་གནས་དངོས་འདི་བསྲུང་ཚུལ་འདི་འབད་བ་ཅིན་ཏེ་ད་ལྟོ་བྱ་བའི་རྒྱུད་ཀྱི་ཉམས་ལེན་ཨིན་པས། བྱ་བའི་རྒྱུད་དང་སྤྱོད་པའི་རྒྱུད་ཀྱི་ཁོངས་སུ་གཏོགས་པ། ཏེ་གསང་སྔགས་ནང་ལུ་ང་བཅས་ར་རྒྱུད་སྡེ་བཞི་ཡོད། བྱ་བའི་རྒྱུད། སྤྱོད་པའི་རྒྱུད། རྣལ་འབྱོར་རྒྱུད། རྣལ་འབྱོར་བླ་ན་མེད་པའི་རྒྱུད་ཟེར། ཏེ་ང་བཅས་ར་གསང་སྔགས་གསར་མ་གི་ལུགས་ལས་འབད་བ་ཅིན་ད་ཨ་ནི་སྦེ་བརྩིཝ་ཨིན། ད་ཨ་ནི་སྦེ་འབདཝ་ད་ལུ་སྤྱིར་བཏང་བྱ་སྤྱོད་ཉམས་སུ་ལེན་པ་ཁོ་ནས་བཅད་བྱར་ཡིན་རུང་ཟེར། ད་ཏེ་སྨྱུང་གནས་འདི་ང་བཅས་ར་ད་11་ཞལ་གྱི་སྒྲུབ་ཐབས་དང་འབྲེལ་བའི་གི་སྒོ་ལས་སྦེ་ཏེ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་དེ་ཞུ། དེ་གུ་ལུ་དེ་ལས་སྨྱུང་གནས་ཀྱི་ཆོ་ག་བཏང་སྟེ་གི་འབད་བའི་སྐབས་དེ་ལུ་ཏེ་ཡང་ན་བྱ་རྒྱུད་ཉམས་སུ་ལེན་མི་ཅིག་དང་ཡང་ན་གསང་སྔགས་ཀྱི་རྒྱུད་སྡེ་གི་ནང་ལས་སྤྱོད་རྒྱུད་ཉམས་སུ་ལེན་མི་ཅིག་གིས་ཏེ་བཅད་བྱ་ཨིན་གསུངས་མས། ཨིན་རུང་ བྱེ་བྲག་རིགས་ཀྱི་ལྷ་ཡི་སྒྲུབ་ཐབས་དང་འབྲེལ་བའི་དབང་དུ་བྱས། དབང་དུ་ནི་སུས་ཀྱང་རུང་ཟེརཝ་ད་ལུ་ང་བཅས་ར་ཏེ་ཨིན་ཅི་མིན་ཅི་ད་བསྙེན་གནས་སྲུང་མི་ཟེར་གོ་ལས་ད་ཁྱོད་ཡང་ན་བྱ་རྒྱུད་ཉམས་ལེན་གྱི་རྣལ་འབྱོར་པ་ཨིན་དགོ། ཡང་ན་སྤྱོད་རྒྱུད་ཉམས་ལེན་ཨིན་དགོ་ཟེར་ཏེ་དེ་སྦེ་མཐའ་གཅིག་ཏུ་མི་དགོ་གསུངས་མས། བྱེ་བྲག་རིགས་ཀྱི་ལྷ་ཡི་སྒྲུབ་ཐབས་དང་། ད་དཔེར་ན་ལུ་ད་ལྟོ་རིགས་ཀྱི་ལྷ་ཏེ་སྤྱན་རས་གཟིགས་ལྟ་བུ་ཅིག་གི་སྒྲུབ་ཐབས་དང་འབྲེལ་བའི་དབང་དུ་བྱས་པ་ཅིན་ཏེ་ང་བཅས་ར་སྡོམ་པ་ཡོད་མེད་གསང་སྔགས་ཉམས་སུ་ལེན་མ་ལེན་གྱི་རྣམ་གཞག་ག་ནི་མེད་པར་ག་གིས་ར་འབད་རུང་ཏེ་སྨྱུང་གནས་འདི་སྲུང་ཆོག་ཟེར། ཁྱད་པར་དུ་ལྷག་པར་དུ་ང་བཅས་ནཱ་ཏེ་ད་ལྟོ་སྤྱན་རས་གཟིགས་ཀྱི་སྒྲུབ་ཐབས་དང་འབྲེལ་བའི་སྒོ་ནས་སྨྱུང་གནས་སྲུངམ་འདྲཝ་ཅིག་འབད་བ་ཅིན། ཁྱད་པར་གངས་ཅན་འགྲོ་བ་མཐའ་དག་མགོན་པོ་སྤྱན་རས་གཟིགས་ཀྱི་གདུལ་བྱ་ཐུན་མིན་ཉིད་ཀྱི་ཕྱིར་ཟེར། ད་གངས་ཅན་ཟེར་སླབ་སྨོ། ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་འཕགས་པ་སྤྱན་རས་གཟིགས་ཀྱི་ཏེ་ད་གདུལ་བྱ་ཨིན། ལྷ་སྐལ་སྤྱན་རས་གཟིགས་དང་ཆོས་སྐལ་གྱི་སྒྲོལ་མ་འདི་ཅོག་ར་འཐད། ཏེ་ག་ཅི་སྨོ་ཟེར་བ་ཅིན་གངས་ཅན་ཟེར་སླབ་དགོ་མི་འདི་ཡང་བོད་རྐྱངམ་ཅིག་མེན། ཧི་མ་ལ་ཡ་ཟེར་ཨ་ནི་རི་བོ་ཏེ་ད་ཧི་མ་ལ་ཡའི་ཨ་ནི་གངས་ཀྱི་གངས་རི་གི་ཏེ་རི་ཡོད་པའི་གི་རི་དེ་དག་ཐམས་ཅད་ཀྱི་རྒྱུད་བྱང་ཕྱོགས་ཀྱི་རྒྱུད་དེ་དག་ཐམས་ཅད་འཕགས་པ་སྤྱན་རས་གཟིགས་ཀྱི་གདུལ་ཞིང་ཨིན་ཟེར། ཏེ་ད་མདོ་སྡེ་འདི་ཚུ་ནང་ལུ་ཨ་ནི་སྦེ་གསུངས་ཏེ་ཡོདཔ་ད་ལུ་ད་དེ་ལས་གངས་ཅན་ཟེར་མི་འདི་གིས་བོད་ལུ་རྐྱངམ་ཅིག་མི་གོ་ལགས། གངས་ཅན་བོད་ཟེར་སླབ་པ་ཅིན་དེ་ལས་ད་ང་བཅས་ར་བོད་ལུ་རྐྱངམ་ཅིག་གོ་ནི་སྨོ། བོད་ཟེར་བའི་སྐབས་དེ་ལུ་སྟོད་མངའ་རིས་སྐོར་གསུམ། བར་དབུས་གཙང་རུ་བཞི། སྨད་མདོ་ཁམས་སྒང་དྲུག། ད་ཨ་ནི་དང་བཅས་པའི་ཡོད་མི་འདི་ལུ་བོད་ཟེར་སླབ་ཨིན། དེ་མེན་པར་ཞིནམ་ད་ང་བཅས་ར་གངས་ཅན་ཟེར་མི་འདི་ཕར་རྒྱ་གར་གྱི་སྐད་ནང་ལུ་ཧི་མ་ལ་ཡ་ཟེར་མས། ཧི་མ་ལ་ཡ་ཟེར་མི་འདི་ཏེ་ང་བཅས་ཀྱི་སྐད་ནང་ལུ་ཚུར་བསྒྱུར་འོངམ་ད་གངས་ཅན་ཟེར་གངས་ལྡན་ཟེར་གོ་ཡི། ཨ་ནི་གངས་རི་གི་མཚམས་ཡོད་པའི་གི་ད་ང་བཅས་ཀྱི་ནཱ་ཧི་མ་ལ་ཡའི་རི་རྒྱུད་ཀྱི་མི་ལ་དྭགས་ཁུ་ནུ་གར་ཞ་བལ་པོ་འབྲུག་འབྲས་ལྗོངས་མོན་རྟ་དབང་དེ་བཟུམ་སྦེ་ཏེ་ད་དེ་གི་ཁུལ་བོད་ཀྱིས་བརྩིས་པའི་གི་ད་ང་བཅས་ཀྱི་གངས་རི་གི་འདབས་ལུ་གནས་པའི་གི་ད་རྒྱལ་ཁབ་ལེ་ཤ་ཅིག་ཡོད། དེ་ཚུ་ཆ་མཉམ་ར་ཏེ་ད་གངས་ཅན་ཟེར་བརྩི་དགོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་གངས་ཅན་གྱི་འགྲོ་བ་ཅིག་དང་ཐམས་ཅད་ཀྱི་ཏེ་ལྷ་སྐལ་དེ་མགོན་པོ་སྤྱན་རས་གཟིགས་དང་ཏེ་ད་ང་བཅས་སྤྱན་རས་གཟིགས་ཀྱི་གདུལ་བྱ་ཐུན་མོང་མ་ཡིན་པ་ཨིན་ཟེར། ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་ར་སྨྱུང་གནས་འདི་ཡོངས་གྲགས་ཀྱི་ཏེ་ད་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཐབས་དང་འབྲེལ་བའི་སྒོ་ནས་སྦེ་གསུངམ་སྨོ། ཏེ་སྨྱུང་གནས་ཟེརཝ་ད་ཨིན་ཅི་མིན་ཅི་ར་ཏེ་རུང་ཏེ་སྤྱན་རས་གཟིགས་ཀྱི་སྒྲུབ་ཐབས་དང་འབྲེལ་དགོ་པས་མིན་ནུག། ཏེ་ལྷ་གཞན་དང་ཅིག་ག་ཡང་སྦྱར་བཏུབ་པས་པ། ཨིན་རུང་ད་ལྟོ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཡོངས་གྲགས་འདི་ཏེ་སྤྱན་རས་གཟིགས་ཀྱི་སྒྲུབ་ཐབས་དང་འབྲེལ་བའི་སྒོ་ནས་སྨྱུང་གནས་འདི་དེ་སྦེ་གསུངམ་ཨིན་པས། ཨ་ནི་འབདཝ་ད་ལྷ་དེའི་སྒྲུབ་ཐབས་དང་འབྲེལ་བར་ཟེར། མ་ཎི་འདོན་ཤེས་ཡན་ནས་ཟེར། ང་བཅས་ར་མ་ཎི་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་སླབ་ཤེསཔ་ལས་འགོ་བཙུགས་ཏེ་གི་སྦེ་ཡར་གསང་སྔགས་བླ་མེད་ཀྱི་རྣལ་འབྱོར་པ་ཅིག་མན་ཆད་ཏེ་ད་དེ་མཆོག་དམན་ག་གིས་ར་བསྲུང་རུང་ཏེ་སྨྱུང་གནས་འདི་བསྲུང་ཆོག་ཟེར། མན་ཆད་བྱེ་བྲག་མེད་པར་འཇུག་པ་ཟེར། ཏེ་ཧེ་མ་ལས་ར་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་སྨྱུང་གནས་བསྲུང་མི་གི་སྐབས་ལུ་ཏེ་ད་རེས་ནངས་པ་བཟུམ་སྦེ་སར་ཊི་ཕི་ཀེཊ་བཏགས། ཏེ་ཁྱོད་ཡོན་ཏན་ག་ཅི་ཅིག་ག་བལྟ་སྟེ་གི་སྦེ་ཏེ་དེ་སྦེ་མེད་པར་ང་བཅས་ར་མ་ཎི་བགྱང་ཤེས། འཕགས་པ་སྤྱན་རས་གཟིགས་ལུ་དད་པ་ཡོད་པ་ཅིན་ག་གིས་ར་སྨྱུང་གནས་བསྲུང་རུང་བཏུབ་ཟེར་མས་པ། ཨ་ནི་འབདཝ་ད་བྱེ་བྲག་མེད་པར་འཇུག་པ་གོང་མ་རྣམས་ཀྱི་ཕྱག་བཞེས་ཏེ། གདུལ་བྱ་འདུལ་བའི་ཐབས་ལ་མཁས་པ་ཁྱད་དུ་འཕགས་པ་ཡིན་ཟེར། ང་བཅས་ར་ད་ཆོས་འདི་ཏེ་ད་ག་གིས་ར་འབད་རུང་འབད་ཆོག། ང་བཅས་ནང་པ་སངས་རྒྱས་པའི་ཆོས་འདི་ད་མུ་སྟེགས་པའི་གི་ཆོས་བཟུམ་ཅིག་འབད་བ་ཅིན་ཆོས་འབད་ཆོག་མ་ཆོག་ལེ་ཤ་འདུག། ལྷ་ཁང་ནང་འཛུལ་ཆོག་མ་ཆོག་ལེ་ཤ་འདུག། ད་ང་བཅས་ར་ནང་པ་སངས་རྒྱས་པའི་ཆོས་འདི་བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་ར་སེམས་ཅན་ཐམས་ཅད་འཁོར་བ་ལས་ཡར་འདྲེན་ནི་གི་ཆེད་དུ་ལུ། ཁམས་གསུམ་འཁོར་བའི་གི་སྡུག་བསྔལ་ལས་སྐྱབས་ནི་གི་ཆེད་དུ་ལུ་གསུངས་བཞག་པ་ད་ལུ་སེམས་ཅན་ཅིག་ཡིན་ནས་བཟུང་སྟེ་ཆོས་འབད་མ་ཆོག་ཟེར་མེད། ཨིན་རུང་ཡང་ཏེ་ད་ང་བཅས་ར་སེམས་ཅན་དུད་འགྲོ་བཟུམ་ཅིག་གི་ལུས་སུ་སྐྱེས་ཆི་བ་ཅིན་ཏེ་དབང་པོ་ལེགས་སུ་མི་རུང་མས་པ། ཨིན་མས། དེ་ལས་ཏེ་ཆོས་ཀྱི་དོན་མ་ཤེས། ཨ་ནི་འབད་ནི་འདི་གིས་མ་བཏུབ་མ་བཏུབ་ཅིག་ཨིན་རུང་འཕགས་པ་སྤྱན་རས་གཟིགས་ཀྱིས་ཏེ་དུད་འགྲོ་གི་ལུས་སུ་ལེན་ཏེ་གི་སྦེ་དུད་འགྲོ་ལུ་ཆོས་བཤད་པའི་གི་ལོ་རྒྱུས་ཡོད། ཨ་ནི་འབདཝ་ད་ང་བཅས་ཆོས་ཟེར་མི་འདི་ཏེ་ད་རིགས་ཨ་ནི་ཟེར་མི་འདི་གིས་འབད་ཆོག། རིགས་ཨ་ནི་ཟེར་མི་འདི་གིས་འབད་མ་ཆོག་ཟེར་མི་འདི་མུ་སྟེགས་པའི་གི་ཆོས་ལུགས་ཨིན། ང་བཅས་ནང་པ་སངས་རྒྱས་པ་ནང་ལུ་ཆོས་ཅིག་ཨིན་ནས་བཟུང་སྟེ་ཆོས་ཟེར་མི་འདི་ར་སེམས་ཅན་ལུ་ཕན་བཏགས་ནི་ཅིག་དང་སེམས་ཅན་གྱི་སྡུག་བསྔལ་སེལ་ཐབས་ཅིག་དང་སེམས་ཅན་ཐམས་ཅད་ཏེ་སངས་རྒྱས་ཀྱི་གོ་འཕང་ལུ་བཀོད་ནི་གི་ཐབས་ཤེས་ཅིག་ལུ་ཆོས་ཟེར་སླབ་ཨིན་པས། ཨ་ནི་འབད་ནི་འདི་གིས་ཏེ་ང་བཅས་ནང་ལུ་ཏེ་ག་ར་འབད་རུང་བཅའ་མར་གཏོགས་ཆོག་གསུངས་མས། སྨྱུང་གནས་ནང་ལུ་སྨོ་ཤིག་ལགས། དེ་ལས་གསུང་ཚུལ་གྱི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ད་ལྷ་གང་ཡིན་དེའི་རྗེས་གནང་རིག་གཏད་བཀླག་ལུང་ཚང་མ་ཐོབ་ན་རབ་ཟེར། ང་བཅས་ར་ཏེ་ད་དཔེར་ན་ལུ་ད་ལྟོ་11ཞལ་གྱི་སྒྲུབ་ཐབས་དང་འབྲེལ་བའི་སྒོ་ནས་ང་བཅས་ཀྱིས་སྨྱུང་གནས་སྲུངམ་ཨིན་པས། 11ཞལ་གྱི་སྒྲུབ་ཐབས་དང་འབྲེལ་བའི་སྒོ་ནས་སྨྱུང་གནས་སྲུང་མིའི་སྐབས་ལུ་རབ་འབད་བ་ཅིན་ཏེ་ཨ་ནི་འཕགས་པ་11ཞལ་གྱི་རྗེས་གནང་རིག་གཏད་ཟེར་ད་དེ་གི་དབང་ལུང་ཐོབ་པ། དེ་བཟུམ་སྦེ་སྨྱུང་གནས་ཀྱི་ཆོ་ག་གི་ལུང་ཐོབ། ཨ་ནི་སྦེ་འབད་བ་ཅིན་རབ་ཨིན་གསུངས་མས། དེ་སྦེ་གནས་གཞི་འདྲེས་མ་ཚུགས་ཏེ་འབད་ས་ཅིག་རུང་ཐ་ནའང་དེ་བཞིན་གཤེགས་པའི་གི་རིགས་ལུ་ཟེར་ད་ལྷ་འདི་ལུ་རིགས་ལེ་ཤ་ཡོད་ལགས། ད་ཨ་ནི་འབདཝ་ད་ལུ་དེ་བཞིན་གཤེགས་པའི་གི་རིགས་ལུ་མི་འཁྲུགས་པ་པདྨའི་གི་རིགས་ལུ་ཏེ་ད་དོན་ཞགས་ཟེར་མི་འདི་ཏེ་འཕགས་པ་དོན་ཡོད་ཞགས་པ་ཟེར་མི་འདི་སྤྱན་རས་གཟིགས་ཀྱི་ཏེ་ད་ ལྷ་ཚོགས་ཀྱི་རྣམ་གྲངས་ཨིན། ཨ་ནི་འབདཝ་ད་ལུ་དོན་ཞགས་ལྟ་བུའི་རིགས་ཀྱི་གཙོ་བོ་ཞིག་གི་དཀྱིལ་འཁོར་ནང་ལུ་ཡང་ན་མི་འཁྲུགས་པའི་དབང་ཐོབ་རུང་བཏུབ། ཡང་ན་རྡོར་སེམས་ཀྱི་དབང་ཐོབ་རུང་བཏུབ། ཡང་ན་དེ་ལས་འཕགས་པ་དོན་ཞགས་པ་ལྟ་བུ་ཅིག་གི་ཏེ་ད་དབང་ཐོབ་རུང་བཏུབ་གསུངས་མས། གཙོ་བོ་ཞིག་གི་དཀྱིལ་འཁོར་དུ་ཞུགས་པ་ནི་ངེས་པར་དགོས་ཟེར། ད་ཏེ་སྨྱུང་གནས་དང་གཅིག་ཁར་བཅའ་མར་གཏོགསཔ་ད་ལུ་ཏེ་ང་བཅས་ར་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་རིན་པོ་ཆེ་གིས་ག་ཏེ་བྱོན་རུང་ཅིག་ཏེ་སྤྱན་རས་གཟིགས་ཀྱི་དབང་འདི་ར་གནང་མི། ཏེ་གནང་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ད་སྨྱུང་གནས་ཟེར་མི་འདི་མང་ཆེ་བ་སྨྱུང་གནས་འདི་བླམ་ཆོསཔ་གིས་གནང་ཟེར་མི་མི་གསུང་ལགས། བླམ་ཆོསཔ་དེ་གི་རྒྱུ་མཚན་ཤེས་མི་རེ་རེ་གཉིས་གཉིས་དཀའཝ་སྤྱད་ཚུགས་མི་འདི་ཚུ་མ་གཏོགས་ཅིག་པོ་ཏེ་མང་ཆེ་བ་གིས་བླམ་ཆོསཔ་གིས་སྨྱུང་གནས་མི་སྲུང་། བླམ་ཆོསཔ་གིས་ཆོ་ག་མི་ལྷག་གནམ་མེད་ས་མེད་ང་བཅས་ཀྱི་དགེ་སློང་འདི་ཚུ་གིས། ད་ནི་སྨྱུང་གནས་སྲུང་མི་འདི་མང་ཆེ་བ་ཅིག་ཏེ་ང་བཅས་ར་ཕམ་རྒས་ཤོས་ཏེ་གནམ་མེད་ས་མེད་ཀྱི་ཆོས་ཡོན་ཏན་གནམ་མེད་ས་མེད་མ་བཏང་མི་འདི་ཚུ་འོང་མས་པ། ད་ནི་འབདཝ་ད་ལུ་ཨིན་རུང་ཏེ་ང་བཅས་ར་བླམ་གཅིག་གི་ཞབས་ས་ལས་ཆོས་ལུང་དབང་ལུང་ཞུ་ཞུཝ་ཅིག་ཡོད་པ་ཅིན་བཏུབ་ཟེར་ལོ་རྒྱུས་མས། དེང་སང་ཕལ་པ་རྣམས་སྨྱུང་གནས་སྡོད་པའི་ཚེ་ནའང་བསླབ་སྡོམ་སྦྱིན་པ་གཞིར་བཞག་ནས་སྐབས་དེར་རུང་བའི་ཕྱིར་མདོ་གཟུངས་ཀྱི་བཀླག་ལུང་ཟེར། ཨ་ནི་འབདཝ་ད་ལུ་ད་ང་བཅས་ར་སྨྱུང་གནས་འདི་ཏེ་བཙུགས་པའི་སྐབས་ལུ་ཡང་ད་སྨྱུང་གནས་ཀྱི་བླམ་འདི་ཚུ་གིས་རབ་བྱུང་པ་ཅིན་དེ་ལས་ཨ་ནཱ་ལུ་སྨྱུང་གནས་འདི་ཚུ་འབད་ཞིནམ་ལས་དེ་ལས་ཏེ་སྨྱུང་གནས་ཀྱི་སྡོམ་པ་གི་སྐོར་ལས་མར་བཤད་བྱིན། སྨྱུང་གནས་ཡན་ལག་བརྒྱད་ཀྱི་སྡོམ་པ་ཟེར་མི་འདི་ག་ཅི་དང་ག་ཅི་ཨིན་ན། བསྲུང་བྱ་ག་ཅི་བསྲུང་དགོཔ་ཨིན་ན། དེ་བཟུམ་སྦེ་ང་བཅས་ར་སྨྱུང་གནས་ཀྱི་ད་ནངས་པ་ཏེ་པདྨ་ལུགས་ཀྱི་སྨྱུང་གནས་ཀྱི་སྒྲུབ་ཐབས་འདི་གི་བཏང་ནི་འབད་བ་ཅིན་ད་རིས་ལས་ཏེ་དཔེ་ཆ་ཤོག་ལེ་གནམ་མེད་ས་མེད་མེད་སྨོ་ལགས། ཏེ་ཚར་གཅིག་ལུང་འདི་ཚུ་མར་ལྷག། ཏེ་ལྷག་པར་དུ་ཏེ་ང་བཅས་ར་སྤྱན་རས་གཟིགས་ཀྱི་གཟུངས་སྔགས་རྒྱས་པ་ན་མོ་རཏྣ་ཏྲ་ཡ་ཡ་ཟེར་མི་འདི་ཚུ་གི་ལུང་ཏེ་མ་ཎི་གི་ལུང་འདི་ཚུ་ཏེ་གནང་ཚུགས་པ་ཅིན་ལེགས་ཤོམ་ཨིན་གསུངས་མས། གཟུངས་སྔགས་རིང་ཐུང་གི་རྗེས་ཟློས་ཟེར། གཟུངས་སྔགས་རིང་ཐུང་ཟེར་གཟུངས་སྔགས་རིང་པོ་འདི་ཏེ་ན་མོ་རཏྣ་ཏྲ་ཡ་ཡ་ཨིན། དེ་བཟུམ་སྦེ་གཟུངས་སྔགས་ཐུང་བ་འདི་ཏེ་ད་ལས་ཏེ་ཡ་ཐ་ཨོཾ་དྷཱ་ར་དྷཱ་ར་དྷི་རི་དྷི་རི་ཟེར་མི་འདི་གུ་ལས་མར་སྦེ་ལྷགཔ་ཨིན་པས། ཏེ་དེ་ལས་སྙིང་པོ་འདི་འབད་བ་ཅིན་ཡི་གེ་དྲུག་པ་ཟེར་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་རྒྱས་པ་གཟུངས་སྔགས་བསྡུས་པ་སྙིང་པོ་ཟེརཝ་ད་ལུ་སྙིང་པོ་འདི་ཡི་གེ་དྲུག་པ་ཨིན། ཨ་ནི་སྤྱན་རས་གཟིགས་ཀྱི་ད་ཡོད་ན་མེད་ན་སྙིང་པོ་ཟེར་བ་ཅིན་ད་ཨ་ནི་མས། ད་ཨ་ནི་འབདཝ་ད་གཟུངས་སྔགས་རིང་ཐུང་བཟླས་བརྗོད་ལན་གསུམ་རེ་ཐོག་མར་བགྱིད་བཅུག་གི་ཟེར། ད་ཨ་ནི་གཟུངས་སྔགས་ཀྱི་ཏེ་ལུང་རེ་ལྷག་པ་ཅིན་ལེགས་ཤོམ་ཨིན་ཟེར་མས། ཕྱིན་ཆད་འཇུག་རུང་བའི་སླད་དུ་ཟེར། ད་དེ་ལས་སྨྱུང་གནས་ཆ་གཅིག་འབད་རུང་ཆ་གཉིས་འབད་རུང་ད་ལོག་ཤུལ་ཤུལ་ལས་ད་རུང་སྨྱུང་གནས་སྲུང་མ་ལུ་དཀའ་ངལ་མེདཔ་མ་ཐོན་ནི་གི་དོན་དག་ལུ་དེ་ལས་སྨྱུང་གནས་གྲོལ་བའི་གི་ཉིནམ་ནང་ལུ་ད་རུང་དང་ཕུ་འབད་བ་ཅིན་ཏེ་11ཞལ་གྱི་རྗེས་གནང་རེ་ཏེ་གནང་མི་གི་ལུགས་སྲོལ་འདུག་ཟེར་མས། སྨྱུང་གནས་ཀྱི་བླམ་འདི་གིས་ཨིན་མས་ལགས། ཏེ་ད་རེས་ནངས་པ་དེ་སྦེ་གནང་མི་ལུགས་སྲོལ་མིན་ནུག། ཏེ་བོད་ལུ་ཨ་ནི་སྦེ་ཡོད་དོ་ཨིན་མས་ལགས། ད་སྨྱུང་གནས་སྲུང་ནི་གི་དུས་འདི་འབད་བ་ཅིན་ཏེ་གོང་མའི་ལྷ་ལྔ་ཉམས་སུ་ལེན་པའི་གི་ཚེ་ན་ཟེར་ང་བཅས་ར་ལྷ་ལྔ་ཉམས་སུ་ལེན་པའི་གི་དུས་འདི་ཏེ་ཟླཝ་གི་ཚེས་ཡར་ཚེས་ཨིན་རུང་མར་ཚེས་ཨིན་རུང་དུས་བཟང་པོ་ཨིན་རུང་དུས་བཟང་པོ་མ་ཕོག་རུང་ཁྱད་པར་ག་ནི་ཡང་མིན་འདུག། དུས་བཟང་གི་ཕོག་པ་ཅིན་འདི་རབ་ཨིན་པས་སྨོ། ཡང་ད་བརྒྱ་བྱིན་གྱིས་ཞུས་པའི་མདོ་ལས་ཏེ་ཟླ་བ་ཡར་གྱི་ཚེས་8དང་ཆོ་འཕྲུལ་གྱི་ནི་ཟླ་བ་ལ། སྨྱུང་གནས་ཡན་ལག་བརྒྱད་བསྲུངས་ན། དེ་ནི་ང་དང་ང་འདྲར་འགྱུར་རོ་ཟེར། ཏེ་ད་ཁོ་ར་མདོ་ནང་ལས་གསུངས་མི་གི་དུས་ཚོད་ངེས་པ་ཅན་འདི་ཏེ་ང་བཅས་ར་ཚེས་8 15 གནམ་གང་2003། དེ་ནང་ལས་ལྷག་པར་དུ་ཟླཝ་ནང་ལས་འབད་བ་ཅིན་ཟླཝ་དང་པོ་ཆོ་འཕྲུལ་གྱི་ཟླཝ་ལྟ་བུ་ལུ་ཏེ་སྨྱུང་གནས་སྲུང་ཚུགས་པ་ཅིན་ཕན་ཡོན་ཆེན་པོ་སྦེ་གསུངས་ཏེ་ཡོད་ནི་འདི་གིས་ཏེ་ལྷ་ལྔ་ཉམས་སུ་ལེན་པའི་ཚེ་ན་ཟེར་མི་ཨ་ནི་མས། ད་དེ་ལས་བསྲུང་བྱ། སྨྱུང་གནས་ཀྱི་ད་སྲུང་བའི་སྐབས་སུ་བསྲུང་བྱ་འདི་འབད་བ་ཅིན་སྨྱུང་གནས་དངོས་གཞི་གི་འབད་བ་ཅིན་ད་ངག་གི་ཟེར་སྨོ། ད་ཟམ་དང་ངག་ཟེར་འབད་བ་ཅིན་ཟམ་འདི་ལུ་དཔེ་ཆ་ནང་ལུ་སྦྱོར་བ་ཟེར་སླབ་ཨིན། དེ་ལས་དངོས་གཞི་འདི་ལུ་ཏེ་ངག་ཟེར་སླབ་ཨིན་པས། དེ་ག་ཅི་སྨོ་ཟེར་བ་ཅིན་ཟ་མ་ཟེར་མི་འདི་ང་བཅས་ར་ད་ཨ་ནི་སྦྱོར་བ་གི་ཚེ་ཉི་མ་གི་གུང་ཚིགས་ཟ་ནི་ཡོདཔ་སྨོ་ཤིག་ལགས། ད་དེ་ལས་ངག་བཅད་ཟེར་འབད་དགོ་ལས་ངག་གི་ཚེ་ལས་ཏེ་ཆུ་ཐིགས་པ་ཅིག་དང་ཏེ་ད་ཟས་འབྲས་ཉག་མ་ཅིག་ཟ་མི་རུང་ཟེར་ནི་འདི་གིས་ཨ་ནི་འབདཝ་ད་སྨྱུང་གནས་དངོས་གཞི་གི་ནང་ནངས་མོ་ནམ་ལངས་ནས་བཟུང་ཟེར་དྲོ་པ་ངག་གི་ཚེ་འབད་བ་ཅིན་དྲོ་པ་ཏེ་ཐོ་རངས་ལག་རིས་གསལ་ཙམ་ལས་འགོ་བཙུགས་ཏེ་དེའི་ནངས་པ་ཏེ་ལག་རིས་གསལ་ཙམ་གྱི་ནང་འཁོད་ལུ་ཕྱི་ནང་དེ་ཚུ་གི་བར་དེ་ལས་སྨྱུང་གནས་ངག་གི་ཚེ་འབད་བ་ཅིན་སྨྱུང་གནས་ངག་གི་ཚེ་འབད་བ་ཅིན་ཏེ་དེ་ལས་འབྲུ་ཆུ་ཐིགས་ཙམ་ཡང་ཟེར་ད་འབྲུ་ཉག་མ་ཅིག་དང་ང་བཅས་འབད་བ་ཅིན་ལྟོ་སྦྱིན་ཏོ་ཅིག་དང་ཆུ་ཐིགས་པ་ཅིག་ར་ཏེ་ད་བཟའ་བཏུང་གི་རིགས་ཟེར་མི་འདི་མ་པ་ལས་ར་མི་རུང་ཟེར། ངག་གི་ཚེ་མི་རུང་ཟེར། དེ་ལས་ང་བཅས་ར་སྨྱུང་གནས་ཀྱི་གྲལ་ཁར་སྡོད་པའི་གི་གནས་སྐབས་ནང་ལུ་ཡང་དེ་ལས་ཏེ་གཉིད་ལོག་ནི། དེ་བཟུམ་སྦེ་བློ་ཁོག་ནི། བློ་ཚིག་ཐོན་ནི། དེ་བཟུམ་སྦེ་ཕྱེན་བཏང་ནི། ཨ་ནི་འདི་ཚུ་མ་པ་ལས་མི་བཏུབ་གསུངས་མས། ཨེ་མ། གཉིད་དང་གླད་པ་དང་སྒྲིབ་པ་འོག་རླུང་སོགས་ཤིན་ཏུ་བསྡམས་ཤིང་། ག་དེམ་ཅིག་སྦེ་ཏེ་གལ་ཏེ་ད་ཨ་ཙི་རེ་གཟུགས་ཐང་ཆད་འབད་མ་ཚུགས་པར་གཉིད་ཐུམ་ལུ་ཤོརཝ་འདྲཝ། ཡང་ན་བློ་ཚིག་རེ་སླེབ་དགོཔ་འདྲཝ། མཆིལ་མ་རེ་སླེབ་དགོཔ་འདྲཝ། དེ་བཟུམ་སྦེ་ཕྱེན་རེ་ཤོར་ཏེ་འབད་ས་ཅིག་རུང་དེ་ལས་ཏེ་ཕྲང་ཕྲང་ར་ད་ཨ་ནི་བུམ་ཆུ་འདི་གིས་ཏེ་བཤལ་དགོ་ཟེར་ལོ་རྒྱུས་མས། གཟུངས་ཆུ་གཉིས་རེ་བྱ་ཟེར། བསྐྱེད་རྫོགས་ལ་ཟེར། བསྐྱེད་རྫོགས་ལ་བློ་མི་ངེས་པ་རྣམས་ཀྱིས་རྟོག་པ་འོག་འགྱུའང་ཤོར་མི་རུང་བས། དེ་དོན་སྙིང་རྗེ་སོགས་ཀྱིས་བསམ་ལ་འདྲིས་ཟེར། ང་བཅས་ར་བསྐྱེད་རྫོགས་ལུ་ཉམས་ལེན་ཡོད་མི་ཚུ་འབད་བ་ཅིན་དམིགས་བསལ་ཨིན། ད་བསྐྱེད་རྫོགས་ཀྱི་ཉམས་ལེན་འདི་འབད་ནི། དེ་མེན་པར་ང་བཅས་ར་ཏེ་སྤྱིར་བཏང་ཏེ་མི་ནག་པའི་གཡུས་ཁ་གི་ཏེ་ང་བཅས་ར་ཕམ་རྒས་ཤོས་འདི་ཚུ་ཏེ་བསྐྱེད་རྫོགས་ཟེར་མི་འདི་ག་ཨིན་ན་ར་མི་ཤེས་སྨོ། ད་ཨ་ནི་འབདཝ་ད་ལུ་འདི་ཚུ་ཡང་ཏེ་ད་སྙིང་ནས་ངག་གི་ཚིག་མནོ་བསམ་གང་བྱུང་མང་བྱུང་སྦེ་བཏང་ནི་མེན་པར་ཏེ་དགེ་བའི་གི་སེམས་ལུ་རྩེ་གཅིག་ཏུ། དང་པ་ར་ཏེ་འཕགས་པ་སྤྱན་རས་གཟིགས་ལུ་དམིགས་པ་རྩེ་གཅིག་ཏུ་གཏད། འཕགས་པ་སྤྱན་རས་གཟིགས་ཀྱི་སྐུ་གསུང་ཐུགས་ཀྱི་ཆེ་བའི་ཡོན་ཏན་འདི་ཚུ་དྲན་ཏེ་གི་སྦེ་ག་དེམ་ཅིག་སྒྲིམ་སུ་སྒྲིམ་དགོ་ཟེར། ངག་གི་གཏམ་གླེང་སོགས་ཅི་ཡང་མི་རུང་བ་མ་ཟད་ཟེར། ཁ་ལས་བློ་ཟེར་མི་འདི་ཚིག་ཚིག་ཅིག་ར་ཏེ་ངག་གི་ཚིག་འབད་བ་ཅིན་སླབ་མི་བཏུབ་ཟེར། བསྐྱེད་རྫོགས་ཤེས་པ་རྣམས་ཀྱིས་ཟེར། ད་དེ་ལས་ང་བཅས་ར་བསྐྱེད་རྫོགས་ཀྱི་ཉམས་ལེན་ཤེས་མི་ཏེ་བླམ་ཆོསཔ་ཏེ་སྙིང་ནས་རང་ཚུ་གིས་གསུངས་པ་ཅིན་དེ་ལས་ངག་སྨྱུང་བར་གནས་པ་ཞེས་ཟེར་བ་ལས་སྨྱུང་གནས་ཀྱི་ཚིག་ངག་སྨྱུང་བར་གནས་དགོ་ཟེར། ངག་སྨྱུང་བར་གནས་པ་ལས་བརྟེན་ཏེ་གི་འདོན་པའང་སྒྲ་བཅས་མིན་པའི་ཡིད་འདོན་བྱ་ཞིང་ཟེར། སྨྱུང་གནས་ངག་གི་ཚིག་དེ་ལས་ཏེ་དཔེ་ཆ་གི་ཚིག་འདི་ཚུ་ངོ་མ་ར་འབད་བ་ཅིན་ཁ་ཏོན་སླབ་ནི་མེད་པར་ཡིད་བདེ་སྦེ་སླབ་དགོ་ཟེར་མས། བྱ་ཞིང་། ཕྱག་སྐོར་སོགས་ལུས་ཀྱི་ངལ་དུབ་ཀྱང་སྤངས་ཏེ་ཟེར། ད་ཨ་ནི་སྨྱུང་གནས་ངག་གི་ཚིག་འབད་བ་ཅིན་ཕྱག་འཚལ་ཡི་ལོ་སྐོར་ར་རྐྱབ་ཡི་ལོ་ཟེར་མི་འདི་ཚུ་སྤང་ཞིནམ་ལས་གཙོ་བོ་འདི་བསྐྱེད་རྫོགས་ཀྱི་ཉམས་ལེན་ལུ་ལྷ་སྔགས་ལུ་རྩེ་གཅིག་ཏུ། དེ་ལས་ཏེ་ཡིད་ལྷ་ཡི་གི་གསལ་སྣང་དང་མ་བྲལ་བར་ངག་སྔགས་སྦེ་ཕར་ཏེ་ཁ་ལུ་སྒྲ་ཐོན་ཏེ་གི་སྦེ་ཏེ་ང་བཅས་ར་ག་ཅི་ལོ་ངག་བདེ་སྦེ་མེན་པར་ཞིནམ་ད་དེ་ལས་ཡིད་བདེ་སྦེ་ཏེ་སྦྱོང་དགོ་ཟེར། བསྐྱེད་རྫོགས་མི་ཤེས་པའམ་མི་བརྟན་ན། ད་ལ་ལུ་ཅིག་རུང་བསྐྱེད་རྫོགས་ལ་ལུ་ཅིག་ཤེས་ར་མ་ཤེས་མི་ལ་ལུ་ཅིག་བསྐྱེད་རྫོགས་ཤེས་རུང་ཏེ་གང་ཟག་ལས་དང་པོ་པ་སྦེ་ཏེ་དེ་གི་གནས་སྟངས་ལེགས་ཤོམ་འགྱོ་མ་བཏུབ་མི་འབད་བ་ཅིན་དེ་ལྟར་བྱས་ཀྱང་ཟེར། ད་ཕྱག་རེ་གཉིད་དུ་རྐྱབ་ད་ཕྱག་རེ་འཚལ་སྐོར་རེ་རྐྱབ། དེ་ལས་ཏེ་ཁ་ལས་ཨོཾ་མ་ཎི་པདྨེ་ཧཱུྃ་ཟེར་བགྱང་ས་ཅིག་རུང་གནམ་མེད་ས་མེད་དགེ་བ་དེ་སྦོམ་མེད་གསུངས་མས། ཏེ་ཐ་མལ་གྱི་ལོང་གཏམ་མེན་མེན་པར་འཕགས་པའི་གི་མཚན་སྔགས་བརྗོད་པ་ཨིན་པས། ཨ་ནི་སྦེ་འབདཝ་ད་ལུ་ཐ་མལ་དུ་བཟླས་པ་སྦྱོར་བ་ལས་ཏེ་འདོན་དེ་ལས་འདོན་བརྗོད་སྔགས་བཟླས་ཕྱག་སྐོར་སོགས་ཅི་ནུས་སུ་འབད་ཟེར། དེ་བ་འདི་ད་ང་ཨིན་ཟེར་མནོ་བསམ་ཡང་ག་ནི་ཡང་བཏང་ནི་མེད། ཡང་ཡར་ལོང་ཕྱག་ཡང་འཚལ་ནི་མེད། མ་ཎི་བགྱང་ནི་མེད་པས། ཏེ་སྤམ་ལེ་ལེ་སྦེ་ཏེ་ད་རེས་ནངས་པ་ང་བཅས་ར་ཨ་ནི་ག་ཅི་ལོ་ཨོ་པ་རེ་ཤཱན་རྐྱབ་རནམ་ད་ལུ་ཏེ་ཨ་ནི་ག་ཅི་ལོ་ཟུག་མར་བཅག་ནི་གི་ཁབ་ཅིག་རྐྱབ་ནི་འདུག་པ་སྨོ། ཨ་ནི་བཟུམ་སྦེ་ཨ་ནི་བཅག་བཅགཔ་བཟུམ་སྦེ་སྡོདཔ་ལས་འདི་དེ་ལས་ཏེ་འབད་ར་མ་ཚུགས་པ་ཅིན་ཏེ་ང་བཅས་བསྐྱེད་རྫོགས་ཀྱི་ཉམས་ལེན་ཟེར་གནམ་མེད་ས་མེད་མེད་འབད་མི་ཚུ་གིས་འབད་བ་ཅིན་ཏེ་ད་བློ་འབད་ས་མ་སླབ་ནི་སྨོ། ངག་གིས་འབད་ས་ཅིག་རུང་ངག་གིས་མ་ཎི་མ་ཎི་འདི་ཡར་ཤུགས་བཏོན་མི་མེན་པར་ཞིནམ་ལས་ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཧཱུྃ་ཟེར་བགྱང་། དེ་ལས་གཉིད་དུ་རེ་རྐྱབ། རྩ་བ་ལྟ་བུ་ན་བུ་གཉིད་དུ་རྐྱབ། ཏེ་མར་ཨ་བུ་རྩ་བ་ར་བཀལ་སྡོདཔ་ད་ལུ་ཡུདཔ་ཅིག་ལས་དབུགས་དྲོད་བལྟ་བའི་སྒོ་ལས་གཉིད་དུ་རྐྱབ་པས། ད་ཨ་ནི་འབདཝ་ད་ལུ་ཏེ་ཨོཾ་ཉེ་བ་ཅིག་ཡར་ལོང་། ཏེ་ད་སྐོར་ར་རྐྱབ་ས་ཡོད་པ་ཅིན་སྐོར་ར་རྐྱབ། ཕྱག་འཚལ་ས་ཡོད་པ་ཅིན་ཕྱག་འཚལ་བ་ཅིན་ཏེ་ད་ག་ནི་མ་འབདཝ་ལས་ཏེ་དེ་དྲག་ཟེར་མས། ཅི་ནུས་སུ་འབད། རབ་བྱུང་རྣམས་ཆོས་གོས་རྣམ་གསུམ་བགོ་ཟེར། ད་ཨ་ནི་གི་ཚེ་སྨྱུང་གནས་ངག་གི་ཚེ་འབད་བ་ཅིན་ང་བཅས་ར་དགེ་སློང་དང་དགེ་ཚུལ་ཨིན་པ་ཅིན་ཏེ་གཟུགས་ཁ་ལུ་ཆོས་གོས་འདི་ཚུ་བཀབ། གདིང་བ་འདི་ཚུ་བཏིང་། ཏེ་ཨ་ནི་སྦེ་འབད་དགོ་གསུངས་མས། དེ་ལས་གཞན་དག་ང་བཅས་ར་ཁྱིམ་པ་གི་རིགས་འབད་བ་ཅིན་པགས་རིགས་མིན་པའི་གོས་གསར་པ་གྱོན་དགོ་ཟེར། ལ་ལུ་ཅིག་ནང་ལུ་ཏེ་ད་གོས་གསརཔ་གྱོན་ནི་མེད། ཆུང་ཆུང་ཆུང་གྱོན་དགོ་ཟེར་གསུངས་ཏེ་ག་དེ་སྦེ་ར་ཨིན་རུང་གོ་ལ་གསརཔ་འདི་གྱོན་ནི་མེད་མི་འདི་ག་ཅི་སྨོ་ཅིག་འདི་གོ་ལ་གསརཔ་འདི་གྱོན་པ་ཅིན་ཏེ་དེ་ལ་དེ་དང་འཁྲིལ་འཁྲིལ་བའི་གི་ཏེ་ཆགས་པ་ཅིག་འོང་མས་པ། ཨིན་གོ་ལ་འདི་ཨ་ནི་སྦེ་ཨིན། གསརཔ་ཨིན། དྲེག་པ་རེ་མི་ཆེ་བ། ད་ལྟོ་ར་ཧུམ་རེ་མི་ཆེ་བ་ཟེར་ཨ་ནི་འདི་ཚུ་གི་ཆེད་དུ་ལུ་གོ་ལ་གསརཔ་གྱོན་ནི་མེད་ཟེར་གསུངས་གསུངསམ་མས། ཆགས་པ་མེད་པ་ཅིན་ཁྱད་མིན་འདུག་མས། ཨ་ནི་འབདཝ་ད་ལུ་གཞན་དག་ཀྱང་ཟེར་གོ་ལས་ཏེ་ད་ང་བཅས་ར་ཏེ་ད་ད་ནི་ལོག་ཤུལ་ཤུལ་ནང་ལུ་འོང་ནི་མས། རང་དང་དགེ་ཚུལ་མེན་མི་འདི་ཚུ་འབད་བ་ཅིན་ཏེ་ཆོས་གོས་འདི་ཚུ་གྱོན་ནི་མེད་པ་སྨོ། ཨ་ནི་འབདཝ་ད་ལུ་ཏེ་ང་བཅས་ར་མི་ནགཔ་འཇིག་རྟེན་ཁྱིམ་པ་ཨིན་པ་ཅིན་པགས་རིགས་མིན་པའི་ཟེརཝ་ད་ལུ་ཨ་ནི་གཟུགས་ཁ་ལུ་སེམས་ཅན་གྱི་པགས་ཀོ་གིས་བཙེམས་བཙེམས་མི་གོ་ལ་འདི་ཚུ་མི་བཏུབ་གསུངས་མས། པགས་རིགས་མིན་པའི་གོས་གསར་པ་གྱོན་དགོ་ཟེར། ནང་ལྔ་ཡན་ལག་ལྔ་ཁྲུས་གཙོས་ཉི་མ་དེར་ཁྲུས་ལན་གསུམ། ད་ཡན་ལག་ལྔ་ཟེར་བ་ཅིན་རྐངམ་ལགཔ་གདོང་ཏེ་ཁོ་འཁྱུ་དགོ་མས། རྐངམ་གཉིས་ལགཔ་གཉིས་དེ་ལས་ཏེ་གདོང་དང་མགུ་ཏོ་འཁྱུ་བ་ཅིན་ད་མགུ་ཏོ་ར་འདི་འཁྱུ་མི་དགོ་འོང་། ཁ་ལག་འཁྱུ་སྟེ་བཏུབ་བཏུབ་འོང་། ད་ཨ་ནི་ཚར་གསུམ་འཁྱུ་དགོ་གསུངས་མས། དྲོ་པ་ཚར་གཅིག་ཉི་མ་ཚར་གཅིག་ཕྱི་རུ་ཚར་གཅིག། ག་ཅི་སྨོ་ཟེར་བྱ་རྒྱུད་འདི་ཁོ་གཙང་སྦྲ་གཙོ་བོ་བསྟེན་དགོ་ནི་འདི་གིས། དེ་ལས་ཕྱེ་མའི་གི་ཐབས་ད་ནཱ་ལུ་ཅིག་ཁག་ཆེ་ཏོག་ཏོ་ག་ཅི་གསུངས་ནུག་ཟེར་བ་ཅིན་ཕྱེ་མའི་གི་ཐབས་དེ་ཀོ་ཐི་མིན་པའི་རས་དཀྱུས་སུ། ང་བཅས་ར་ཕྱེ་མའི་གི་ཐབས་དེ་ཏེ་ཀོ་ལ་ལུ་ཅིག་ཀོ་གུ་འཇུག་མས། དེ་བཟུམ་སྦེ་ཨ་ནི་ཅུ་ཤེས་འདུག། ལྷག་པར་དུ་ཅུ་ཤེས་དེ་ཏེ་ཆ་མཉམ་ཨ་ནི་ཀོ་གུ་ལྷ་ཤ་གི་ཀོ་གུ་འཇུག། ལྷ་ཤ་གི་ཀོ་གི་མགུ་ཏོ་དེ་དཀརཔོ་དམརཔོ་སེརཔོ་སྦེ་ཨ་ནི་སྦེ་སྟོན་ཏེ་གི་སྦེ་ཏེ་འབདཝ་མས། དེ་ང་བཅས་ར་སྤྱན་རས་གཟིགས་ཀྱི་མ་ཎི་བགྱང་མི་ཚུ་ལུ་དེ་མི་བཏུབ་ནི་མས་མནོཝ་མས། ག་ཅི་སྨོ་ཟེར་བ་ཅིན་སྤྱན་རས་གཟིགས་ཟེར་མི་འདི་བྱམས་པ་དང་སྙིང་རྗེ་གི་ལྷ་ཨིན། སྤྱན་རས་གཟིགས་སྒོམ་སྨྱུང་གནས་སྲུངམ་ད་ལུ་ཤ་ཁྲག་ལ་སོགས་པ་ཟ་མི་བཏུབ། ཏེ་ད་ནི་སེམས་ཅན་གྱི་པགས་ཀོ་འདི་སེམས་ཅན་བསད་བསད་པའི་པགས་ཀོ་ཨིན་པས། ཏེ་དེ་ཕྱེ་མའི་གུ་འཇུག་ད་ལུ་ང་གིས་འདི་ཏེ་ང་ར་གིས་ཧེ་མ་ལས་ར་ཏེ་དེ་ཨིན་མས་མནོ་ཅིག་ག་ནི་ཡང་མ་མཐོང་ལགས། ལྷག་པར་དུ་ང་བཅས་ར་ཡོངས་གྲགས་ཀྱི་ ཏེ་ད་ཕྱི་མའི་གི་ཅུང་ཤེས་འདི་འབད་བ་ཅིན་ཏེ་ཨིན་ཅི་མིན་ཅི་བརླ་ཤ་གི་ཀོཝ་གུ་འགྱོ་དགོཔ་བཟུམ་ཅིག་སྦེ་འདུག། ད་རེས་ནངས་སྨྱུང་གནས་ཀྱི་སྐབས་ལུ་འབད་བ་ཅིན་ཨ་ནི་བཟུམ་མི་བཏུབ་ཟེར་མས་པ། ཏེ་ཕྲེང་ཐག་ཀྱང་ཀོ་ཐི་མིན་པའི་རས་སྐུད་སོགས་ལུ་འགྱོ་ཟེར། ཨ་ནི་ང་བཅས་ཀྱི་ཁ་ཤ་གི་སྐུདཔ་དང་ནའི་ལོན་གྱི་སྐུདཔ་འབད་བ་ཅིན་ནི་ཁྱད་མི་འོང་། དེ་མ་ཡིན་པའི་གི་ཀོཝ་གི་རྒྱུན་དྲག་དྲགས་བརླ་ཤ་འདི་ཚུ་གིས་མི་བཏུབ་ཟེར། མདོར་ན་ཟེར། མདོར་ན་སྨྱུང་གནས་ཟེར་མི་འདི་ར་ག་ཅི་སྨོ། ལུས་དཀའ་ཐུབ་ངག་སྨྲ་བཅད་ཟེར། ལུས་འདི་དཀའ་ཐུབ་ལུ་བརྟེན། ཟས་མ་ཟ་བར་ཆུ་མ་འཐུང་བར། ད་ཨ་ནི་འདི་ཚུ་དཀའ་ཐུབ་ལུ་བརྟེན་ལུས་ཀྱི་དཀའ་ཐུབ་ཨིན་མས། ངག་འདི་སྨྲ་བཅད་ཟེར་བའི་སྐབས་འདི་ལུ་སྨྲ་བ་བཅད་དེ་གིས་སྦེ་གཏམ་ཚིག་གཅིག་ཀྱང་མ་སླབ་པར། ཡིད་རྣམ་རྟོག་གིས་མ་བསླད་ཅིང་ཟེརཝ་ད་ལུ་ཡིད་འདི་ཏེ་ད་ཕྱི་ལས་འབད་ས་ངག་སྦེ་སྡོད་པའི་ནང་ཁོག་ན་ཏེ་ད་ང་བཅས་ར་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་གྱི་ཏེ་གསུང་རྩོམ་ཅིག་ཡོད་ལགས། ཕྱི་ནས་དམ་དམ་འདྲ་ཡི་སྒོ་འགྲམ་ནས། ནང་དུ་སེམས་ཀྱི་རྒྱལ་ཁམས་མ་བསྐོར་བ་ཟེར། ཏེ་ཕྱི་ལས་འབད་ས་ངག་ཨིན་ཟེར་པ་གནམ་མེད་ས་མེད་ཏེ་ཁ་ཡི་སེ་གོལ་ཡི་ལོ་ད་རེས་ག་ག་ནི་མ་ཟེར་ཟེར་སྡོད་པའི་ཏེ་ནང་ཁོག་ནང་ལུ་མནོ་བསམ་མི་གཏོང་དགུ་གཏོང་དགུ་གཉིས་བསྡོམས་18་ཟེར་མི་འདི་མས། ཨ་ནི་སྦེ་བཏང་སྡོད་ད་པ་ཅིན་མི་བཏུབ་གསུངས་མས། ཡིད་རྣམ་རྟོག་གིས་མ་བསླད་ཅིང་ཟེར། ཡིད་དེ་རྣམ་རྟོག་གི་དབང་དུ་མ་སོང་བར་བྱང་ཆུབ་ཀྱི་སེམས་བྱམས་པ་སྙིང་རྗེ་འདི་ཚུ་ག་དེ་དྲག་དྲག་སྒོམ། སྐབས་སྐབས་སུ་འཕགས་པ་སྤྱན་རས་གཟིགས་ཀྱི་སྐུ་ཡི་གི་གསལ་སྣང་འདི་ཚུ་ཡིད་ལུ་དྲན། འཕགས་པ་སྤྱན་རས་གཟིགས་ཀྱི་སྐུ་ཆ་ཚང་ཡིད་ལུ་དྲན་མ་ཚུགས་ཚུགས་ཅིག་རུང་ཁྱད་མེད། འཕགས་པ་སྤྱན་རས་གཟིགས་ཀྱི་ཡང་ན་དབུ་གི་གཙུག་ཏོར་བཟུམ་ཅིག། ཡང་ན་འཕགས་པ་སྤྱན་རས་གཟིགས་ཀྱི་དབུ་ལུ་མགོན་པོ་འོད་དཔག་མེད་བཞུགས་ཡོད་སྙམ་པ་ཅིག། རྫོགས་སངས་རྒྱས་ཀྱིས་དབུ་ལ་བརྒྱན། ཐུགས་རྗེ་ཅན་གྱིས་འགྲོ་ལ་གཟིགས་ཟེར་ཡོད་སྨོ། ཡང་ན་འཕགས་པ་སྤྱན་རས་གཟིགས་ཀྱི་ཕྱག་མཚན་མེ་ཏོག་པདྨ། ཡང་ན་འཕགས་པ་སྤྱན་རས་གཟིགས་ཀྱི་ཕྱག་མཚན་ཤེལ་གྱི་ཕྲེང་བ་ལྟ་བུ་ཅིག་ལུ་སེམས་གཏད་དེ་གིས་སྦེ་ཨ་ནི་སྦེ་སྤོ་ཡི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 ་སྦེ། ང་བཅས་བསྐྱེད་རིམ་ལུ་སྦྱང་བ་མ་ཚུགས་མི་འདི་ཚུ་གིས་ལྷ་ཡི་སྐུ་ཆ་ཚང་གསལ་ཚུགས་པར་ལཱ་ཁག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་དེ་ཡིད་འདི་རྣམ་རྟོག་གིས་མ་བསླད་ཅིང་སྤྱོད་ལམ་ཡང་གཙང་སྦྲ་ཕུལ་དུ་བྱུང་བ་དགོ་གསུངས་མས། སྦྱོར་རོ་སི་སི་ཁམས་ལོག་སི་སི་ཏེ་ཆུ་ཟས་ཆུ་ནི་མེད། ད་ཨ་ནི་སྦེ་འབད་བ་ཅིན་བྱ་རྒྱུད་ཀྱི་ཏེ་དམ་ཚིག་དང་འགལ་བ་ཨིན། བྱ་རྒྱུད་ཟེར་མི་འདི་ཁོ་བྱ་རྒྱུད་དང་སྤྱོད་རྒྱུད་འདི་གནམ་མེད་ས་མེད་གཙང་སྦྲ་གཙོ་བོ་སྟོན་དགོ་ལགས། ཕར་ཏེ་མུ་སྟེགས་པའི་ནང་འབད་བ་ཅིན་ཨ་ནི་བྲམ་ཟེ་གི་ཆོས་ལུགས་དང་གཅིག་ཁར་ཨ་ནི་བྲམ་ཟེ་འདི་ཚུ་གིས་ཁ་བཏང་སྟེ་གིས་སྦེ་ད་ཨ་ནི་བཟློག་པ་བྱ་བའི་ཆེད་དུ་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་བྱ་རྒྱུད་གསུངས། བྱ་རྒྱུད་གསུངས་ཞིནམ་ལས་ཕར་མུ་སྟེགས་པའི་གི་ཏེ་ད་ཆོས་ལུགས་ལས་ཚུར་བཟློག་སྟེ་ཏེ་ང་བཅས་ཀྱི་ནང་པ་སངས་རྒྱས་པའི་གི་བསྟན་པ་ལུ་བཙུགས་ནི་གི་ཆེད་དུ་ལུ་ཏེ་ཨ་ནི་བྱ་རྒྱུད་འདི་གསུངས་གསུངསམ་ཨིན་ཟེར་མས་པ། ད་གཙང་སྦྲ་ཕུལ་དུ་བྱུང་བ་འོང་ཟེར། ད་གཉིས་པ་མ་བསྲུངས་མི་གི་ཉེས་དམིགས། ད་ཏེ་སྨྱུང་གནས་ཀྱི་གྱལ་ཁར་སྡོད་དེ་འདི་ནང་ལས་བསྲུང་མི་འདི་ཏེ་རུང་དཔེ་ཆ་ནང་ལས་འབད་མི་བཏུབ་ཟེར་བཅའ་མི་བཏུབ་ཟེར་མི་འདི་མ་འབད་བ་ཅིན་ཉེས་དམིགས་ག་ཅི་ཡོད་ཟེར་བ་ཅིན་བྱ་སྤྱོད་ཉམས་སུ་ལེན་པ་ཙམ་གྱིས་སྨྱུང་བ་མ་གནས་ན་མི་རུང་སྟེ། ལྟ་སྒོམ་གྱི་གྲོགས་སུ་སྤྱོད་པ་གཞུང་མཐུན་དུ་སྤྱོད་པ་ཉིད་དེའི་དམ་ལས། ང་བཅས་ར་བྱ་བ་དང་བྱ་བའི་རྒྱུད་དང་སྤྱོད་པའི་གི་རྒྱུད་ཉམས་སུ་ལེན་མི་ཟེར་སྨྱུང་གནས་ཨིན་ཟེར། ཏེ་ད་སྡོད་པའི་གི་སྐབས་འདི་ལུ་ཏེ་ད་ལུས་དཀའ་ཐུབ་ལུས་སྨྱུང་བ་གནས་ངག་སྨྱུང་བ་གནས་མ་འབད་བ་ཅིན་མི་བཏུབ་གསུངས་མས། དེ་ཨིན་ཅི་མིན་ཅི་སྡོད་དགོ་ཟེར། མི་རུང་ཟེར། ལྟ་སྒོམ་གྱི་གྲོགས་སུ་སྤྱོད་པ་ཟེར་ང་གཙོ་བོ་འདི་ནང་རང་གི་རྒྱུད་ལུ་ཡོད་པའི་ལྟ་བ་དང་སྒོམ་པ་འདི་ཚུ་ཡར་གོང་དུ་འཕེལ་ནི་གི་ཨིན། དེ་འབདཝ་ད་ལུ་ཨ་ནི་ལྟ་བ་དང་སྒོམ་པ་ཡར་གོང་དུ་འཕེལ་ནི་གི་གྲོགས་དེ་གི་བོགས་ཐོན་ནི་གི་ཆེད་དུ་ལུ་ནུས་པ་ཐོན་ནི་གི་ཆེད་དུ་ལུ་ཏེ་སྤྱོད་པ་གཞུང་མཐུན་དུ་སྤྱོད་པ་ཉིད་དེའི་དམ་ཚིག་ཚུ་བྱ་རྒྱུད་ཀྱི་དམ་ཚིག་ཟེར་རུང་ཏེ་གཙང་སྦྲ་གཙོ་བོ་སྟོན་དགོ་མི་ཁོ་རའི་གི་ནང་ལས་གསུངས་མི་གི་ལུས་དཀའ་ཐུབ་ལུ་གནས་དགོ། ངག་དཀའ་ཐུབ་ལུ་གནས་དགོ། ཡིད་དཀའ་ཐུབ་ལུ་གནས་དགོ་མི་ཚུ་ཏེ་བྱ་བའི་རྒྱུད་ཀྱི་དམ་ཚིག་ཨིན་པས། ཏེ་དེ་དང་མཐུན་པ་སྦེ་འབད་དགོ། དེ་དང་མཐུན་པ་སྦེ་མ་འབད་བ་ཅིན་དམ་ཚིག་ཉམས། དམ་ཚིག་ཉམས་ཟེར་མི་འདི་བྱ་རྒྱུད་ཀྱི་སྐབས་སུ་ལུ་བྱ་རྒྱུད་ཀྱི་ཏེ་ཉམས་ལེན་ཚུལ་མཐུན་མ་འབད། དེ་གི་བསླབ་བྱ་མ་བསྲུང་བ་ཅིན་བྱ་བའི་རྒྱུད་ཀྱི་དམ་ཚིག་ཉམས་མི་ལགས། སྤྱོད་པའི་གི་རྒྱུད་ཀྱི་སྐབས་སུ་ལུ་དེ་གི་དང་ཏེ་སྡོམ་པ་བསླབ་བྱ་འདི་ཚུ་མ་བསྲུང་བ་ཅིན་ཏེ་དེ་སྤྱོད་པའི་རྒྱུད་ཀྱི་དམ་ཚིག་ཉམས་མི། ཨ་ནི་འབདཝ་ད་ལུ་ཏེ་ད་དམ་ཚིག་ཏུ་གསུངས་ཤིང་ཟེར། དམ་ཚིག་མེད་ན་ཟེར། དམ་ཚིག་འདི་ར་མེད་འགྱོ་ཅི་འབད་བ་ཅིན་ཆོས་ཀྱི་རྩ་བ་རུལ་ཟེར། ང་བཅས་ར་གསང་སྔགས་ཀྱི་རྩ་བ་དམ་ཚིག་ཟེར་སྨོ། ད་ཨ་ནི་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་གསང་སྔགས་ཆོས་འདི་ད་ཚུ་རྩ་བ་འདི་ག་ཅི་ནང་འདུག་ཟེར་དམ་ཚིག་ནང་འདུ་ཡི་ཟེར། ད་ཨ་ནི་སྦེ་གསུངས་ཏེ་ཡོདཔ་ད་ལུ་དམ་ཚིག་མེད་ན་ཆོས་ཀྱི་རྩ་བ་འདི་ར་རུལ་ཏེ་འགྱོ་ཡི་ཟེར། དཔེར་ན་ང་བཅས་ར་ཁྱི་སོ་སོ་ཐར་པའི་སྐབས་སུ་འབད་བ་ཅིན་རྩ་བ་འདི་ཚུལ་ཁྲིམས་འབད་དེ་འབདཝ་སྨོ། ཏེ་ད་ཨ་ནི་འབདཝ་ད་ལུ་རྣམ་སྨིན་སྣ་ཟླུམ་ལ་སོགས་གང་ཡིན་པ། དེ་ལ་མེ་ལོང་དག་ནི་གོས་མི་འགྱུར། དེ་བཞིན་ཚུལ་ཁྲིམས་མེད་ན་ཟེར་ཏེ་ཚུལ་ཁྲིམས་འདི་ར་མེད་པ་ཅིན་ཏེ་ང་བཅས་ར་དེ་མི་རུང་ཟེར་མི་ཅིག་ད་སོ་སོ་ཐར་པའི་མདོ་ནང་ལས་གསུངས་ཏེ་ཡོད་ལགས། ཏེ་ད་ཨ་ནི་འབདཝ་ད་ལུ་དམ་ཚིག་མེད་ན་ཆོས་ཀྱི་རྩ་བ་རུལ་བས། གསང་སྔགས་ཉམས་སུ་ལེན་པ་སྐད་བྱེད་ཀྱང་ཟེར། རང་གསང་སྔགས་པ་ཨིན་ཟེར་མགུ་ཅོབ་ཅོབ་སྦེ་ཏེ་སྡོད་པའི་གི་ཏེ་གསང་སྔགས་ཟེར་བ་ཅིན་ཡང་ན་བྱ་བའི་རྒྱུད་ཨིན་དགོ། ཡང་ན་སྤྱོད་པའི་རྒྱུད་ཨིན་དགོ། ཡང་ན་རྣལ་འབྱོར་རྒྱུད་ཨིན་དགོ། ཡང་ན་རྣལ་འབྱོར་བླ་མེད་རྒྱུད་ཨིན་དགོ། དེ་རྒྱུད་སྡེ་བཞི་གང་རུང་མ་ཡིན་པའི་གི་གསང་སྔགས་མེད། ད་ཨ་ནི་རྣལ་འབྱོར་པ་ཨིན་ཟེར་བ་ཅིན་གསང་སྔགས་ཀྱི་རྣལ་འབྱོར་པ་ཨིན་ཟེར་བ་ཅིན་ཡང་ན་བྱ་བའི་རྒྱུད་ཀྱི་རྣལ་འབྱོར་པ་ཨིན་དགོ། བྱ་རྒྱུད་ཀྱི་ཉམས་ལེན་འབད་གཙང་སྦྲ་དེ་ཚུ་བསྟེན། དེ་ལས་ཏེ་ང་བཅས་ར་དཀའ་ཐུབ་ལུ་གནས་ཏེ་གི་འབད་དགོ། སྤྱོད་རྒྱུད་འབད་རུང་དེ་སྦེ་ཨིན། ཏེ་རྣལ་འབྱོར་རྒྱུད་འབད་ས་ཅིག་རུང་དེ་སྦེ་ཨིན། ཏེ་གསང་སྔགས་བླ་མེད་ཀྱི་རྒྱུད་སྡེ་ཉམས་སུ་ལེན་མི་འབད་ས་ཅིག་རུང་དེ་གི་དམ་ཚིག་ལེ་ཤ་ཡོད་ལགས། ཏེ་གསང་སྔགས་ནང་ལུ་དམ་ཚིག་ཏེ་ད་ས་ཡ་འབུམ་སྡེ་སྦེ་ཡོད་ཟེར་མས། ཨ་ནི་སྦེ་འབདཝ་ད་ལུ་ད་དམ་ཚིག་དེ་ར་ཉམས་སོང་པ་ཅིན་ ཏེ་དམ་ཉམས་ཀྱི་མི་དང་ལུང་པ་གཅིག་ནང་ལས་ཆུ་འཐུང་སྟེ་འབད་ས་ཅིག་རུང་དམ་གྲིབ་ཕོགཔ་ཨིན་ཟེར་ཨ་ནི་སྦེ་གསུངས་ཏེ་འདུག། ཨ་ནི་སྦེ་འབད་ནི་འདི་གིས་ཏེ་ད་ཆོས་ཀྱི་རྩ་བ་རུ་གསང་སྔགས་ཉམས་སུ་ལེན་པ་སྐད་བྱས་ཀྱང་ཟེར། རང་གསང་སྔགས་ཉམས་སུ་ལེན་མི་ང་སྨྱུང་གནས་ཀྱི་རྣལ་འབྱོར་པ་ཨིན་ཟེར་སྡོད་ད་ས་ཅིག་རུང་ར་སྨྱུང་གནས་ཟེར་མི་འདི་བྱ་སྤྱོད་ཀྱི་ཉམས་ལེན་ཨིན་པས། བྱ་སྤྱོད་ཀྱི་དམ་ཚིག་འདི་ཉམས་སོང་འདྲཝ་ཅིག་འབད་བ་ཅིན་ཏེ་འདི་རྣལ་འབྱོར་པའི་གི་གྲལ་ཁར་མི་ཚུད་གསུངས་མས། སྐད་བྱས་ཀྱང་དོན་འགྲུབ་མི་འབྱུང་ཞིང་ཟེར། དེ་གིས་ཏེ་ད་དཀའཝ་སྤྱད་སྤྱད་པའི་གི་འབྲས་བུ་ག་ནི་མི་འོང་གསུངས་མས། དོན་འགྲུབ་མི་འབྱུང་ཞིང་། ལོག་པའི་རྒྱུར་འགྲོ་བ་དང་ཟེར། དེ་ལས་བརྟེན་ཏེ་གིས་སྦེ་ང་བཅས་ར་ཆོས་རྗེ་དྭགས་པོ་རིན་པོ་ཆེ་གིས་གསུངས་དོ་བཟུམ་སྦེ་ཆོས་འདི་ཆོས་བཞིན་དུ་མ་བྱས་ན། ཆོས་ཀྱིས་སླར་ངན་སོང་དུ་འགྲོ་བའི་རྒྱུ་བྱེད་ཟེར་གསུངས་ཏེ་ཡོད། རང་གིས་འབད་ས་ལྟ་བ་ཚུ་ཆོས་འབད་ཡི་ཟེར་སྡོདཔ་འོང་། ཆོས་འདི་ཁོ་ར་ཕར་ཉམས་ལེན་འདི་ཆོས་དང་མཐུན་པ་སྦེ་མ་འབད་འདྲཝ་ཅིག་འབད་བ་ཅིན་ཆོས་དེ་ལས་བརྟེན་ཏེ་གིས་ཏེ་རང་ངན་འགྲོ་ལུ་འགྱོ་ནི་གི་རྒྱུ་འབདཝ་མས་སྨོ། ཨ་ནི་འབདཝ་ད་ལུ་ལོག་པའི་རྒྱུར་འགྲོ་བ་དང་། མཁས་པ་བཟའ་བཏུང་དང་སྨྲ་བ་མང་པོས་ཟེར། ལྷག་པར་དུ་ང་བཅས་ར་ད་ལྟོ་ནཱ་ལུ་ཏེ་ཟས་གཅིག་སྦེ་བཞག་དགོ་ལོ། གུང་ཚིགས་སྤང་དགོ་ལོ་ཟེར་མི་འདི་ཚུ་ང་བཅས་ར་གི་ཉོན་མོངས་པ་འདི་དེ་ལས་བརྟེན་ཏེ་འཕེལཝ་མས་པ། ཨ་ནི་སྦེ་འབད་ནི་འདི་གིས་མཁས་པ་ར་བཟའ་བཏུང་དང་སྨྲ་བ་མང་པོས་ཟེར་བཞེས་སྒོ་ག་དགའཝ་ཟ། ཇ་དང་ཆང་ག་དགའཝ་འཐུང་། གཏམ་རྣོ་རི་རྣོ་ཟེར་སླབ་པ་ཅིན་རྣམ་རྟོག་འདི་རགས་པ་འདི་ཡར་འཕེལ་ཏེ་འགྱོ་འོང་གསུངས་མས། རྣམ་རྟོག་འདི། དེ་ལས་བརྟེན་ཏེ་གིས་སྦེ་རྣམ་རྟོག་རགས་པ་འཕེལཝ་ད་ལུ་རྒྱུ་རྣམ་རྟོག་འདི་གིས་དེ་ལས་ཉོན་མོངས་པ་སྐྱེ་འོང་ཟེར། ཉོན་མོངས་པ་སྐྱེས་པ་ལས་བརྟེན་ཏེ་གིས་སྦེ་དེ་ལས་ཉོན་མོངས་པ་འདི་གིས་བར་དུ་གཅོད་པའི་སྒང་ལས་ཏེ་ང་བཅས་ར་ལྷ་སྔགས་ཏིང་ངེ་འཛིན་ལ་སོགས་པ་ག་ཅི་ར་སྒོམ་སྟེ་འབད་ས་ཅིག་རུང་ལས་སུ་མི་རུང་ཟེར། ཏེ་ཕར་ལེགས་ཤོམ་སྦེ་འགྱོ་མི་བཏུབ་གསུངས་མས། འགྱོ་མ་བཏུབ་ད་ལུ་དེ་ལས་ལུས་ངག་ཡིད་གསུམ་སྨྱུང་བར་གནས་པས་སྒོ་གསུམ་གྱི་ཉེས་ལྟུང་འཕེལ་ཞིང་རང་འགག་ཏུ་འགྲོ། ཨ་ནི་ལས་བརྟེན་ཏེ་གིས་ང་བཅས་ར་སྨྱུང་བར་གནས་དགོ། སྨྱུང་བར་གནས་དགོ་ཟེར་མི་འདི་གཙོ་བོ་འདི་ཏེ་རང་གི་རྒྱུད་ལུ་ཆགས་སྡང་གི་རྟོག་པ་མི་སྐྱེ་ནི། ཆགས་སྡང་གི་རྟོག་པ་མ་སྐྱེ་བ་ཅིན་དེ་ལས་བརྟེན་པའི་ཉོན་མོངས་པ་མ་སྐྱེ་ནི། དེ་ལས་ཉོན་མོངས་པ་མ་སྐྱེཝ་འདྲཝ་ཅིག་འབད་བ་ཅིན་སེམས་ལས་སུ་རུང་ནི། ལུས་དང་སེམས་གཉིས། ལུས་དང་སེམས་ལས་སུ་རུང་བ་ཅིན་ཏེ་དེ་ལས་བརྟེན་ཏེ་བསྐྱེད་རྫོགས་ཀྱི་ཉམས་ལེན་འདི་ཚུ་དང་མཐུན་པའི་གི་ཏེ་ཡོན་ཏན་འདི་རང་གི་རྒྱུད་ལུ་སྐྱེ་ནི་གི་དོན་དག་ལུ་ཨིན། ཨ་ནི་སྦེ་འབད་ནི་འདི་གིས་སྒོ་གསུམ་ཉེས་ལྟུང་ཟེར་ང་བཅས་ར་ལུས་དཀའ་ཐུབ་ལུ་གནས་པའི་ལུས་ཀྱི་དེ་ལས་ཏེ་སྡིག་པ་དག། ངག་དཀའ་ཐུབ་ལུ་གནས་པ་ཅིན་ངག་གི་སྡིག་པ་དག། ཡིད་དཀའ་ཐུབ་ལུ་གནས་པ་ཅིན་ཡིད་ཀྱི་སྡིག་པ་དགཔ་ད་ལུ་ཏེ་སྒོ་གསུམ་ཉེས་ལྟུང་འཕེལ་ཞིང་རང་འགག་ཏུ། ཏེ་སྨྱུང་བར་གནས་པའི་སྒང་ལས་ར་ཏེ་ང་བཅས་ར་ཨ་ནི་བཟུམ་ཅིག་གི་སྨྱུང་གནས་ལུ་སྡོད་དེ་འབད་ས་ཅིག་རུང་ཏེ་སྒོ་གསུམ་གྱི་ཉེས་པ་དེ་དག་ཐམས་ཅད་ལཱ་ཁག་སྦེ་སྤང་མི་དགོ་པ། ཏེ་ཉིནམ་གཅིག་སྨྱུང་གནས་ལུ་སྡོད་པ་ཅིན་ལུས་ཀྱི་སྒོ་ནས་སྡིག་པ་མི་བསགས་པ་ཏེ། ངག་གི་སྒོ་ནས་སྡིག་པ་མི་བསགས། ཡིད་ཀྱི་སྒོ་ནས་སྡིག་པ་མི་བསགས། ཨ་ནི་འབདཝ་ད་ལུ་ཏེ་ད་ཉེས་ལྟུང་འཕེལ་ཞིང་རང་འགག་ཏུ་འགྲོ་བ་ཤེས་པར་བྱའོ་ཟེར་ཨ་ནི་མེན་ན། ད་གསུམ་པ་སྨྱུང་གནས་སྲུང་མི་གི་ཕན་ཡོན་མེན་ན། སྤྱིར་བཤད་མ་ཐག་པའི་ཉེས་པ་དེ་ལྡོག་ཕན་ཡོན་ཐོབ་རྣམས་ཐོབ་ཅིང་ཟེར། ད་ལྟོ་ང་བཅས་ར་ཏེ་བཤད་མ་ཐག་པའི་གི་ཕན་ཡོན་ག་ཅི་སྨོ། ཏེ་བཟའ་བ་དང་བཏུང་བ་ལ་སོགས་པ་ཏེ་མ་ཟ་བར་ཏེ་ད་སྨྱུང་བར་གནས་དཀའ་ཐུབ་ལུ་གནས་ཏེ་སྡོད་པ་ཅིན་རྣམ་རྟོག་རགས་པ་མི་སྐྱེ། རྣམ་རྟོག་རགས་པ་མ་སྐྱེ་བ་ཅིན་ཉོན་མོངས་པ་མི་སྐྱེ། ཉོན་མོངས་པ་མ་སྐྱེ་བ་ཅིན་ཏིང་ངེ་འཛིན་ལས་སུ་རུང་། དེ་བཟུམ་སྦེ་ལུས་ངག་ཡིད་གསུམ་དཀའ་ཐུབ་ལུ་གནས་པ་ཅིན་ཏེ་ལུས་ངག་ཡིད་གསུམ་གྱི་ཉེས་པ་དེ་དག་ཐམས་ཅད་ལཱ་ཁག་སྦེ་སྤང་མི་དགོ་པར་ཏེ་རང་འགག་ཏུ་འགྱོཝ་ཨིན་ཟེར་མི་འདི་ཏེ་ཕན་ཡོན་དེ་དག་ཐམས་ཅད་ཐོབ་ནི་གསུངས་མས། ཁྱད་པར་དུ་རྒྱུད་སྡེའི་དགོངས་པ་འདུས་པའི་སྨྱུང་གནས་ཕན་ཡོན་ཆེན་མོ་ལས་ཟེར། ད་རྒྱུད་སྡེ་གི་དགོངས་པ་ཐམས་ཅད་གཅིག་ཏུ་བསྡུས་པའི་གི་སྨྱུང་གནས་ཀྱི་ཕན་ཡོན་ཆེན་མོ་ནང་ལས་ག་དེ་སྦེ་གསུངས་འདུག་ཟེར་བ་ཅིན། རིགས་ཀྱི་བུའམ་རིགས་ཀྱི་བུ་མོ་གང་གིས་སྨྱུང་བར་གནས་པ་ཚར་གཅིག་བྱས་ན། བསྐལ་པ་བཞི་ཁྲིའི་སྡིག་པ་དག་ཅིང་ལྷ་མིའི་མཆོག་དམ་པ་ཐོབ་པར་འགྱུར། ད་ནི་སྨྱུང་གནས་སྲུང་མི་གི་ཕན་ཡོན་ལགས། ད་སྨྱུང་གནས་སྲུང་མི་ཕན་ཡོན་འདི་ཨ་ནཱ་མར་གོ་རིམ་སྦེ་གསུངས་ཏེ་བཞག་ནུག། སྨྱུང་བ་ནི་རིགས་ཀྱི་བུ་ཨིན་རུང་རིགས་ཀྱི་བུ་མོ་ཨིན་རུང་ཏེ་ཕོ་རྒྱས་ཨིན་རུང་ཨམ་སྲུ་ཨིན་རུང་ཁྱད་པར་ག་ཡང་མེད། ཕོ་རྒྱས་ཀྱིས་ཐེབས་ཐོབ། ཨམ་སྲུ་གིས་ཏེ་དེ་ཅིག་མི་ཐོབ་ཟེར་མེན་པར་རིགས་ཀྱི་བུའམ་རིགས་ཀྱི་བུ་མོ་གང་གིས་སྨྱུང་བ་གནས་པ་ཚར་གཅིག་སྨྱུང་གནས་ཚར་གཅིག་སྲུང་བ་ཅིན་བསྐལ་པ་བཞི་ཁྲི་གི་སྡིག་པ་དག་པས་གསུངས། དེ་ལས་ཚེ་ཕྱི་མ་ལུ་ལྷ་དང་མི་ཡི་གི་གོ་འཕང་མཆོག་དམ་པ་ཐོབ་ནི་མས། ང་བཅས་ད་རེས་ནངས་པ་ཏེ་སྐྱེ་བ་ཕྱི་མ་མི་ལུས་རིན་ཆེན་ཐོབ་བཅུག། སྐྱེས་པ་ཕོ་ལུས་ཐོབ་བཅུག། དམ་པའི་ཆོས་དང་མཇལ་བཅུག། སངས་རྒྱས་ཀྱི་བསྟན་པ་དང་མཇལ་བཅུག་ཟེར་སྨོན་ལམ་བཏབ་མི་འདི་ནི་མས། ཏེ་སྨོན་ལམ་ལཱ་ཁག་སྦེ་ཏེ་སྨོན་ལམ་ག་དེ་སྦེ་ར་བཏབ་རུང་དེ་གི་རྒྱུ་འདི་མ་བསགས་པ་ཅིན་ལཱ་ཁག་ཡོད་སྨོ། ཏེ་རྒྱུ་འདི་སྨྱུང་གནས་ལས་ཟབ་པ་གང་ཡང་མེད། ཨ་ནི་སྦེ་འབད་ནི་འདི་གིས་སྨྱུང་གནས་ཚར་གཅིག་སྲུང་དཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་འོང་། ཏེ་ང་བཅས་ར་བསྐལ་པ་བཞི་ཁྲི་གི་སྡིག་པ་དག་མས། ཚེ་ཕྱི་མ་ལུ་ལྷ་མི་གི་གོ་འཕང་མཆོག་ཐོབ་པས། དེ་ལས་སྨྱུང་བ་གནས་པ་སྨྱུང་གནས་དཀརཔོ་ཆ་བརྒྱད་ཟེར་གསུངས་ནི་འདུག་པ་སྨོ། ཨ་ནི་མས། སྨྱུང་གནས་དཀརཔོ་ཆ་བརྒྱད་སྲུང་ད་པ་ཅིན་སྨྱུང་བ་གནས་པ་ལན་བརྒྱད་བྱས་ན་རྒྱུན་དུ་ཞུགས་པ་དང་ཟེར། ང་བཅས་ར་ཡང་དགྲ་བཅོམ་པའི་གི་གོ་འཕང་ལུ་རྒྱུན་ཞུགས་ཕྱིར་འོང་ཕྱིར་མི་འོང་དགྲ་བཅོམ་ཟེར་ཏེ་མར་ལས་ཡར་འབྲས་བུ་རྣམ་པ་བཞི་ཐོབ་ནི་ཡོད་པས། ད་ཏེ་དཔེ་ཆ་ལྟ་མི་ཚུ་གིས་ཤེས། ཏེ་དཔེ་ཆ་མ་ལྟ་མི་འདི་ཚུ་གིས་མི་ཤེས། ཨིན་རུང་ཏེ་ང་བཅས་ར་ཏེ་ད་ཕྱི་སོ་སོ་ཐར་པའི་གི་སྡོམ་པ་ཉམས་སུ་ལེན་ཏེ་གི་སྦེ་ཉན་ཐོས་ཀྱི་ལུགས་ལྟར་དུ་སྦེ་ཉམས་སུ་ལེན་འགྱོཝ་ད་གི་དེ་གི་འབྲས་བུ་ཐོབ་པའི་གི་གོ་རིམ་ཅིག་ཡོད་པས། ད་ཨ་ནི་འབདཝ་ད་ལུ་སྨྱུང་བ་གནས་པ་ལན་བརྒྱད་སྨྱུང་གནས་དཀརཔོ་ཆ་བརྒྱད་སྲུང་ད་པ་ཅིན་ཏེ་རྒྱུན་དུ་ཞུགས་པ་དང་ཅོག་ར་འཐད་གསུངས་མས། དགྲ་བཅོམ་ཡང་རྒྱུན་དུ་ཞུགས་པའི་འབྲས་བུ་ཐོབ་དོ་བཟུམ་ཅིག་ཨིན་ཟེར་ཆ་མཐུན་ཞིང་། འཇིག་རྟེན་གྱི་ཁམས་ཚེ་ཕྱི་མ་ལུ་ཏེ་འཇིག་རྟེན་གྱི་ཁམས་བདེ་བ་ཅན་ལུ་སྐྱེ་བར་འགྱུར་ནི་ཨིན་ཟེར། སྨྱུང་བ་གནས་པ་25བྱས་ན་ཟེར། ད་སྨྱུང་གནས་25སྲུང་ད་པ་ཅིན་སྨྱུང་གནས་ཆ་25། བྱས་ན་དེ་ལས་ཏེ་ལན་གཅིག་ཕྱིར་འོང་བ་དང་འབྲས་བུ་དེ་ཐོབ་ཐོབ་དང་ཅོག་ར་འཐད་ཟེར། བསྐལ་པ་བརྒྱད་ཁྲི་གི་སྡིག་པ་དག་ནི་ཨིན་གསུངས་མས་ཨིན་མས། དེ་གིས་སྦེ་ད་དེ་ལས་སྨྱུང་གནས་ཆ་50ཐམ་པ་བསྲུང་ད་པ་ཅིན་ལན་50བྱས་ན་ཕྱིར་མི་འོང་བ། ཏེ་འཕགས་པ་ཕྱིར་མི་འོང་བ་དང་རྗེས་སུ་མཐུན། དེ་གི་འབྲས་བུ་ཐོབ་ཐོབ་བཟུམ་ཅིག་བསྐལ་པ་ཁྲི་ཕྲག་བརྒྱད་ཀྱི་སྡིག་པ་དག་པས་གསུངས་མས། བསྐལ་པ་ཁྲི་ཕྲག་བརྒྱད་ཀྱི་ནང་ཁོངས་ནང་བསགས་བསགས་པའི་སྡིག་པ་འདི་དེ་ལས་ང་བཅས་ར་སྨྱུང་གནས་ཆ་50བསྲུང་ད་པ་ཅིན་དེ་གིས་དག་སྟེ་འགྱོ་ཡི་ཟེར་བ་འགྱུར་རོ། སྨྱུང་གནས་108བྱས་ན་ཟེར་སྨྱུང་གནས་1000ཐོན་ཚུགས་པ་ཅིན་ནི་རབ་སྦེ་དེ་མེན་མི་འོང་ལས་ཏེ་སྨྱུང་གནས་ཆ་108བསྲུང་ད་པ་ཅིན་ཏེ་ད་དགྲ་བཅོམ་པ་གི་འབྲས་བུ་ཐོབ་ཐོབ་དང་ཅོག་ར་འཐད་གསུངས་མས། དགྲ་བཅོམ་པ་དང་མཚུངས་ཤིང་། བསྐལ་པ་བྱེ་བ་ཕྲག་བརྒྱ་ཡི་གི་སྡིག་པ་དག་པས་གསུངས་མས། བསྐལ་པ་བྱེ་བ་ཕྲག་བརྒྱའི་སྒྲིབ་པ་ཐམས་ཅད་དག་པར་འགྱུར་རོ་ཟེར། དེ་ལས་ཚེ་ཕྱི་མ་འདི་ཏེ་ད་ང་བཅས་ར་ལོ་རྒྱུས་སླབ་མི་དགོ་ཟེར། ངེས་པར་འཇིག་རྟེན་གྱི་ཁམས་བདེ་བ་ཅན་དུ་ཟེར། ཏེ་ད་འཇིག་རྟེན་གྱི་ཁམས་བདེ་བ་ཅན་ནང་ལུ་ད་ང་ཡང་མི་འགྱོ་ཟེར་རུང་དེ་ག་ལས་དཔག་མི་ཐེག་གསུངས་མས་ཨིན་མས། སྨྱུང་གནས་ཆ་108བསྲུང་ད་པ་ཅིན་ངེས་པར་འཇིག་རྟེན་གྱི་ཁམས་བདེ་བ་ཅན་དུ་སངས་རྒྱས་ཚེ་དཔག་མེད་ཀྱི་ཞབས་དྲུང་དུ་ཟེར། སངས་རྒྱས་ཚེ་དཔག་མེད་སངས་རྒྱས་འོད་དཔག་མེད་ཟེར་མི་ཚུ་དོན་དག་ཏེ་མཚན་གྱི་རྣམ་གྲངས་ཨིན། ཨ་ནི་འབདཝ་ད་ལུ་སངས་རྒྱས་ཚེ་དཔག་མེད་ཀྱི་ཞབས་དྲུང་དུ་སྐྱེ་བར་འགྱུར་རོ་ཞེས་དང་ཟེར། གཞན་ཡང་སྨྱུང་བར་གནས་པས་ཟེར། གཞན་ཡང་ང་བཅས་ར་ལུས་དཀའ་ཐུབ་སྨྱུང་བར་གནས་ངག་དཀའ་ཐུབ་སྨྱུང་བར་གནས་མི་འདི་གིས་དེ་ལས་ཏེ་ག་ཅི་གི་སྡིག་པ་དག་འོང་ཟེར། ང་བཅས་ར་ལུས་ངག་ཡིད་གསུམ་གྱི་སྡིག་པ་དག་འོང་ཟེར། ལུས་ཀྱི་སྒོ་ནས་སྲོག་བཅད་པ་མ་བྱིན་པ་ལེན་པ་མི་ཚངས་པར་སྤྱོད་པ་ལ་སོགས་པ་ལུས་ཀྱི་སྒོ་ནས་བསགས་པའི་གི་སྡིག་པ་དག་པས་གསུངས་མས། གཞན་ཡང་ང་བཅས་ལུས་འདི་སྨྱུང་བར་གནས་པས་ཨིན་མས། ཏེ་ད་དེ་གཉིས་སྣང་གི་རྨི་ལམ་ནང་ལུ་གསུངས་ཏེ་འདུག་པ་དེ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ལུས་སྨྱུང་བར་གནས་པ་ལས་བརྟེན་ཏེ་གིས་སྦེ་ང་བཅས་ད་ལྟོ་ལུས་འདི་དཀའ་ཐུབ་སྤྱད་བཞེས་སྒོ་མ་ཟ་ཨ་ནི་སྦེ་དཀའ་ལས་བཏང་ཕྱག་དང་བསྐོར་བ་བྱས་འབད་མི་འདི་གིས་དེ་ལས་ང་བཅས་ཀྱི་ཚེ་རབས་འཁོར་བ་ཐོག་མ་མེད་པའི་གི་དུས་ལས་ད་ལྟ་གི་བར་དུ་བསགས་བཞག་པའི་སྲོག་བཅད་པ། དེ་ལས་མ་བྱིན་པ་ལེན་པ་ཨརཝ་རྐུ་རྐུ། དེ་ལས་མི་ཚངས་པར་སྤྱོད་སྤྱོད་པ། མ། དེ་ད་ཆགས་པའི་གི་སྒོ་ནས་མི་ཚངས་པར་སྤྱོད་པ་ལ་སོགས་པའི་གི་སྡིག་པ་ལེ་ཤ་ཅིག་ལུས་ཀྱི་སྒོ་ནས་བསགས་བཞག་པའི་སྡིག་པ་དེ་དེ་གིས་དག་པས་གསུངས་མས། དེ་ལས་ཚེ་ཕྱི་མ་ལུ་ཡི་དྭགས་སུ་མི་སྐྱེ་ཟེར། ཚེ་ད་རེས་ལུ་ནད་གདོན་ཞི། གནས་སྐབས་སུ་གཟུགས་བཟང་གཟི་བརྗིད་ཆེ་ཟེར། ང་བཅས་ར་ཚེ་ད་རེས་ལུ་ནད་དང་གདོན་དང་དེ་ཚུ་གིས་རང་ལུ་གནོད་མི་ཚུགས་ཟེར། གནས་སྐབས་སུ་གཟུགས་བཟང་གཟི་བརྗིད་ཆེ། གཟུགས་ལུ་ནད་གཞི་ལ་སོགས་པ་མེད་ཨིན་མས། ང་བཅས་ར་ཚེ་རིང་བཅུག་ནད་མེད་བཅུག་ཟེར་སྨོན་ལམ་བཏབ་མས། ཏེ་ཚེ་འདི་རིང་རུང་གཟུགས་ལུ་ནད་ཡོད་པ་ཅིན་ཚེ་རིང་མི་འདི་སྡུག་བསྔལ་གྱི་རང་བཞིན་ཨིན། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྨྱུང་གནས་སྲུང་མི་གི་ཕན་ཡོན་ལས་བརྟེན་ཏེ་གིས་སྦེ་ལུས་སྨྱུང་བར་གནས་པའི་གི་ཕན་ཡོན་ལས་བརྟེན་ཏེ་གིས་གནས་སྐབས་སུ་གཟུགས་བཟང་དེ་ལས་གཟི་བརྗིད་ཆེ་ཟེར། གཞན་ག་གིས་ར་བལྟ་རུང་ཨའོ་མི་འདི་ཁོ་ར་གཟི་བརྗིད་ཆེ་ཏོག་ཏོ་འདུག་སྨ་རེ་ཟེར་སྨོ་ཤིག། དེ་ལས་མཐར་ཐུག་ད་དེ་གནས་སྐབས་ཀྱི་འབྲས་བུ་ཨིན་མས། མཐར་ཐུག་ལུས་སྨྱུང་བར་གནས་པའི་གི་འབྲས་བུ་དེ་གིས་མཐར་ཐུག་མཚན་དཔེས་བརྒྱན་པའི་སྐུ་ཐོབ་ཟེར། སངས་རྒྱས་ཀྱི་མཚན་བཟང་པོ་32དང་དཔེ་བྱད་བཟང་པོ་80གིས་བརྒྱན་པའི་སྐུ་དེ་ཏེ་རྒྱུ་དེ་ལས་བརྟེན་ཏེ་ཐོབ་པས་གསུངས་མས། ད་དེ་ལུས་སྨྱུང་བར་གནས་པའི་གི་ཏེ་ད་ང་བཅས་ར་ཕན་ཡོན་མས། ངག་སྨྱུང་བར་གནས་པ་ལས་བརྟེན་ཏེ་གིས་སྦེ་ཏེ་ག་ཅི་ཡོད་ཟེར་བ་ཅིན་ཕན་ཡོན་དང་པ་ར་ང་བཅས་ར་ངག་གི་སྒོ་ནས་ཏེ་རྫུན་ཕྲ་མ་ཚིག་རྩུབ་ངག་འཁྱལ་ཟེར་བསགས་བཞག་པའི་སྡིག་པ་ལེ་ཤ་ཡོད། རྫུན་ཟེར་མི་འདི་ཏེ་མི་ཤོབ་རྐྱབ། མི་ལུ་ཤོབ་རྐྱབ་མི་འདི། ཕྲ་མ་ཟེར་བ་ཅིན་བར་ན་བརྡབ་རྐྱབ་མི་འདི། ཚིག་རྩུབ་ཟེར་མི་འདི་རོགས་ཀྱི་སེམས་ཁར་ཕོག་པའི་གི་གཏམ་སྨོ། དེ་ལས་ཏེ་ཨ་ནི་འདི་ཚུ། ངག་འཁྱལ་ཟེར་བ་ཅིན་དོན་དག་ག་ནི་མེད་པའི་གི་ཤར་ནུབ་དུས་བཞི་མེད་པའི་གི་བློ་རྐྱབ། དོན་དག་ཡོད་པའི་བློ་ཟེར་མི་ཚིག་དེ་ཅིག་ར་མེད་པར་ང་བཅས་ར་མང་ཆེ་བ་ཅིག་ཏེ་ད་མི་སྤྱིར་བཏང་ལུ་ཏེ་ཉེན་ཁ་ཆེ་ཤོས་འདི་ངག་འཁྱལ་འདི་ཨིན་མས་པ་ཏེ། ཨིན་མས། ད་ཤོབ་ཅིག་ཨ་ཙི་རེ་ཏེ་སྟབས་མ་བདེ་བ་ཅིག་མ་གཏོགས་ཅིག་པོ་གཞན་ཤོབ་གནམ་མེད་ས་མེད་མི་གིས་མི་རྐྱབ་པ་ཏེ། མནོ་མནོ་བསམ་བསམ། ཕྲ་མ་འདི་ཏེ་རང་ཏེ་ད་མ་དགའ། ཏེ་གཅིག་གཅིག་ལུ་ཆ་རོགས་ལུ་མ་དགའ། ཏེ་ཁོང་གཉིས་འཆམ་ཏོག་ཏོ་སྦེ་སྡོད་པ་མ་དགའ། ཕམ་སྤུན་ཆ་འབད་རུང་འཆམ་ཏོག་ཏོ་སྦེ་སྡོད་པ་མ་དགའ་བ་ཅིན་དེ་གིས་ཕྲག་དོག་གིས་རྐྱབ་ནི་མས། ཚིག་རྩུབ་སྦེ་དེ་སྦེ་ཨིན། ད་ཨ་ཙི་ཙི་ཙིགཔ་རེ་ཟ་ཨ་ནི་སྦེ་འབད་བའི་སྐབས་སུ་སླབ་མ་གཏོགས་ཅིག་དེ་བ་གཉིས་པ་ཚིག་རྩུབ་མི་སླབ་པ་ཏེ། ད་ཨ་ནི་ངག་འཁྱལ་འདི་ང་བཅས་ར་ཆ་རོགས་ཅིག་གཅིག་ཁར་འཛོམས་རུང་ཕམ་སྤུན་ཆ་གཅིག་ཁར་འཛོམས་རུང་དོན་དག་ག་ནི་མེད་པའི་གི་ངག་འཁྱལ་འདི་གིས་ཏེ་སྡིག་པ་མང་པོ་ཅིག་བསགས་ཏེ་ཡོད་པས། ཨ་ནི་འབད་ནི་འདི་གིས་ཏེ་ངག་འཁྱལ་ལ་སོགས་པའི་སྒོ་ནས་ངག་གི་སྒོ་ནས་བསགས་བསགས་པའི་སྡིག་པ་ལེ་ཤ་ཅིག་ཡོད་ལགས། ཨ་ནི་གི་སྡིག་པ་དག། དེ་ལས་བརྟེན་ཏེ་གིས་ངག་སྨྱུང་བར་གནས་པ་ལས་བརྟེན་ཏེ་ཚེ་ཕྱི་མ་དུད་འགྲོ་ལུ་མི་སྐྱེ་གསུངས་མས། བྱོལ་སོང་དུ་མི་སྐྱེ་ཟེར། དེ་ལས་ངག་གི་ནུས་པ་ཆེ། ངག་འདི་ཨ་ནི་ཏེ་ད་རྫུན་ཕྲ་མ་ཚིག་རྩུབ་ངག་འཁྱལ་འདི་ཚུ་སྤང་། ལྟ་བུ་ན་བུ་སྔགས་བགྱང་སྡོད་པ་ཅིན་པ་ཨ་ནི་བླམ་འདི་གནམ་མེད་ས་མེད་སྔགས་ནུས་པ་འདུག་ཟེར་མི་འདི་ཨ་ནི་མས། དེ་ལས་ཏེ་ཨོཾ་མ་ཎི་པདྨེ་ཧཱུྃ་བགྱང་སྟེ་གིས་ཕུ་ཟེར་ཕུ་ཐེངས་ཅིག་བཏགས་རུང་ཏེ་ད་མི་ན་ན་བུ་ག་ཡང་དྲག་འབད་མི་འདི་ཚུ་ཨ་ནི་ནུས་པ་ཆེ། གནས་སྐབས་སུ་ཁ་ན་མ་ཐོ་བ་དང་ངག་འཁྱལ་གྱིས་འབྱུང་ཞིང་ཟེར། ཏེ་ང་བཅས་ར་གནས་སྐབས་སུ་ཁ་ན་མ་ཐོ་བ་དང་ངག་འཁྱལ་མི་འབྱུང་ཟེར། ཏེ་ཁ་ན་མ་ཐོ་བ་ཟེར་གྱི་སྡིག་པ་ངག་ལུ་བརྟེན་པའི་གི་སྡིག་པ་བསགས་པ་མ་ཏེ་ཕྱི་ག་ནི་མེད་པར་རོགས་ཡ་སྨོ་སྐྱེས་བུ་དམ་པ་ལུ་སྐུར་པ་བཏབ། ཨ་ནི་འདི་ཚུ་ཡང་ག་ཡང་ངག་འཁྱལ་ལས་བརྟེན་ཏེ་འགྱོ་ཡི། ད་ཨ་ནི་འབདཝ་ད་ལུ་གནས་སྐབས་སུ་ཁ་ན་མ་ཐོ་བ་དང་ངག་འཁྱལ་མི་འབྱུང་། དེ་ལས་ངག་ཚངས་དབྱངས་དང་ལྡན། ཏེ་དེ་ལས་ངག་ཚངས་པའི་དབྱངས་དང་མཐར་ཐུག་ལུ་ སངས་རྒྱས་བཅོམ་ལྡན་འདས་ཀྱི་ཡོན་ཏན་གསུང་ཚངས་པའི་དབྱངས་ཡན་ལག་60་དང་ལྡན་པ་ཐོབ་མི་དེ་ག་ཅི་སྨོ་རྒྱུ། ཏེ་ད་ལྟོ་ང་བཅས་ར་ཏེ་ད་ངག་རྫུན་ཕྲ་མ་ཚིག་རྩུབ་ལ་སོགས་པ་སྤངས། ངག་སྨྱུང་བར་གནས་པ་ལས་བརྟེན་ཏེ་གིས་ཨིན་ཟེར་མས། ད་དེ་ལས་ཡིད་ཏིང་ངེ་འཛིན་ལས་མ་ཡེངས་པས། ད་ཡིད་དེ་སྨྱུང་བར་གནས་ཏེ་གིས་སྦེ་ཏིང་ངེ་འཛིན་ལུ་རྩེ་གཅིག་ཏུ། ཏིང་ངེ་འཛིན་ཟེར་མི་དེ་སེམས་རྩེ་གཅིག་ཏུ་སྡོད་མི་ཅིག་ལུ་ཏིང་ངེ་འཛིན་ཟེར་སླབ་པས། ཏིང་ངེ་འཛིན་སེམས་ཐམས་ཅད་ལ་ཟེར་ང་བཅས་ར་ད་དེ་མངོན་པ་མཛོད་ནང་ལུ་འབད་བ་ཅིན་སེམས་ཀྱི་ས་མང་10་ནང་ལུ་སེམས་ཀྱི་ས་མང་10་ཟེར་མི་ཅིག་བཤད་ནི་ཡོད། ཨ་ནཱ་ལུ་ཏིང་ངེ་འཛིན་ཟེར་མི་དེ་སེམས་ཆ་མཉམ་དང་གཅིག་ཁར་ཡོད་པས། ཨ་ནི་འབདཝ་ད་ང་བཅས་ར་ཏིང་ངེ་འཛིན་ཟེར་བ་ཅིན་ཨིན་ཅི་མིན་ཅི་ལྷ་དང་སྔགས་ཅིག་སྒོམ་དགོཔ་འདྲས་མནོཝ་མས། དེ་སྦེ་མེན། ག་ཅི་ར་འབད་རུང་ཡུལ་བཟང་ངན་ག་ཅི་ར་འབད་རུང་སེམས་འདི་དེ་གི་ངང་ལུ་རྩེ་གཅིག་ཏུ་སྡོད་པ་ཅིན་དེ་ཏིང་ངེ་འཛིན་ཟེར་གོ་དགོ། ཏེ་ད་ལྟོ་ནཱ་གི་འདི་འབད་བ་ཅིན་ཏིང་ངེ་འཛིན་འདི་ལྷ་སྔགས་ཡེ་ཤེས་ཀྱི་རོལ་པ་ལས་སེམས་ཕར་མ་ཡེངས་པར་སྡོད་པ་ཅིན་ཏེ་ཏིང་ངེ་འཛིན་ཟེར་བརྗོད་ཡི། ཏིང་ངེ་འཛིན་ཟེར་མི་འདི་ར་སེམས་གཞན་དུ་མ་ཡེངས་པར་ཡུལ་གང་ཡིན་པ་དེ་ལུ་རྩེ་གཅིག་ཏུ་གནས་མི་ཅིག་ལུ་ཏིང་ངེ་འཛིན་ཟེར་གོ་དགོ་ཡ། ཨ་ནི་འབདཝ་ད་ལུ་ང་བཅས་ར་ཡིད་སྨྱུང་བར་གནས་པ་ལ་བརྟེན་ཏེ་ཡིད་ཏིང་ངེ་འཛིན་ལས་མ་ཡེངས་པས། བརྣབ་སེམས་ཡིད་ཀྱི་སྒོ་ནས་ང་བཅས་ར་ག་ཅི་སྨོ། བརྣབ་སེམས་གནོད་སེམས་ལོག་ལྟ་ཟེར། བརྣབ་སེམས་ཟེར་མི་འདི་ཅ་ལ་མཐོང་རེ་མཐོང་ཚད་ཅིག་རང་ལུ་དགོ་པའི་གི་འདོད་པ་སྐྱེ་མི་འདི་ལུ་བརྣབ་སེམས་ཨིན། ཨ་ནི་བརྣབ་སེམས་འདི་ང་བཅས་ལུ་གནམ་མེད་ས་མེད་ཀྱི་བྱུང་མི་ལགས། དཔེར་ན་ལུ་རོགས་ག་རི་བྱ་ཤི་ཅིག་བཏང་དོ་ས་ཅིག་རུང་ཨའི་ཨ་ནི་ག་རི་འབད་རུང་བཏུབ་པས་མནོ། རོགས་གོ་ལ་བྱ་ཤི་ཅིག་གྱོན་རུང་ཨའི་ཨ་ནི་བཟུམ་ཅིག་ང་གྱོན་ནི་ཡོད་རུང་བཏུབ་པས་མནོ། རོགས་ཁྱིམ་འདྲོག་སི་ཅིག་རུང་ཨ་ནི་བཟུམ་མའི་ཁྱིམ་ཅིག་ང་ལུ་ཡོད་རུང་བཏུབ་པས་མནོ། དོན་དག་ག་ནི་མེད་པར་བརྣབ་སེམས་འདི་གིས་སྡིག་པ་བསགས་པས་ལགས། ཨ་ནི་འབདཝ་ད་ལུ་བརྣབ་སེམས་གནོད་སེམས་ཟེར་མི་འདི་ལཱ་ག་ཅི་ར་འབད་རུང་མནོ་བསམ་ག་ཅི་བཏང་རུང་གཞན་ལུ་གནོད་པའི་གི་བསམ་པ་ཅིག་རང་བཞིན་གྱིས་སྐྱེས་ཏེ་ཐོན་འོང་ང་བཅས་རྒྱུད་ལུ་ཨིན་མས། ད་ཨ་ནི་གནོད་སེམས། དེ་ལས་ལོག་ལྟ་ཟེར་མི་འདི་ཏེ་ལས་དགེ་བ་མེད་སྡིག་པ་མེད་འབྲས་བུ་བདེ་བ་མེད་སྡུག་བསྔལ་མེད། ཡར་སངས་རྒྱས་དང་བྱང་ཆུབ་སེམས་དཔའ་མེད། མར་དམྱལ་བ་དང་ཡི་དྭགས་དུད་འགྲོ་མེད་ཟེར། ཏེ་ག་ཡ་ར་ཨ་དེ་ཚུ་ག་ཏེ་ཏེ་ཡོད་པ་ཅིན་མིག་མཐོང་དགོ་པ་ཟེར། ཨ་ནི་དེ་ཚུ་ལུ་ལོག་ལྟ་ཟེར་སླབ་ཨིན། མི་དགེ་བཅུ་ཡི་ནང་ལས་མི་དགེ་བཅུ་ལས་ལོག་ལྟ་ཐུ་ཟེར། ཏེ་ད་གནམ་མེད་ས་མེད་ཀྱི་ད་སྡིག་པ་ཆེ་ཤོས་དེ་ལོག་ལྟ་སྦེ་བརྩིཝ་ཨིན་པས། ཨ་ནི་འབདཝ་ད་ལུ་ཏེ་ད་སོ་གི་ཡིད་ཀྱི་སྡིག་པ་དག་ཟེར། ཨ་ནི་གིས་མི་དགེ་བ་བཅུ་ལུས་ཀྱི་སྒོ་ནས་ལུས་སྨྱུང་བར་གནས་པ་ལས་བརྟེན་ཏེ་གིས་སྦེ་ང་བཅས་ར་ལུས་ཀྱི་སྒོ་ནས་སྲོག་བཅད་པ་མ་བྱིན་པ་ལེན་པ་མི་ཚངས་པར་སྤྱོད་པ། ངག་སྨྱུང་བར་གནས་པ་ལས་བརྟེན་ཏེ་གིས་ངག་གི་སྒོ་ནས་རྫུན་ཕྲ་མ་ཚིག་རྩུབ་ངག་འཁྱལ་གྱིས་བསགས་པའི་སྡིག་པ་དེ་ཚུ་དག་འོང་། ཡིད་སྨྱུང་བར་གནས་པ་ལས་བརྟེན་ཏེ་ཡིད་ཀྱི་སྒོ་ནས་བསགས་བཞག་པའི་བརྣབ་སེམས་ཀྱི་སྒོ་ནས་བསགས་བཞག་པའི་སྡིག་པ། གནོད་སེམས་ཀྱིས་བསགས་བཞག་པའི་སྡིག་པ། ལོག་ལྟ་གིས་བསགས་བཞག་པའི་སྡིག་པ་དེ་དག་ཐམས་ཅད་དག་པས་གསུངས་མས། དེ་ལས་བརྟེན་ཏེ་གིས་ཚེ་ཕྱི་མ་དམྱལ་བ་ལུ་མི་སྐྱེ། ཡིད་ཀྱི་སྡིག་སྒྲིབ་དག་དམྱལ་བ་མི་སྐྱེ། དེ་ལས་ད་རུང་ལྷ་སྔགས་ཏིང་ངེ་འཛིན་ལས་ཏེ་མ་གཡོ་བར་སྡོད་པའི་སྒང་ལས་ཏེ་ཡུལ་ལུ་ཉམས་རྟོགས་དེ་ཚུ་འཆར་ནི། ཉམས་དང་རྟོགས་པ་དེ་ཚུ་འཆར། ཉམས་རྟོགས་ཟེར་བ་ཅིན་དང་པ་ར་ཉམས་ཤར་དགོ། ཉམས་འདི་ལུ་ག་ནི་ཡང་ནས་ཡང་དུ་གོམས་པ་ལས་བརྟེན་ཏེ་དེ་ལས་རྟོགས་པ་ཤརཝ་ཨིན། ཨ་ནི་འབདཝ་ད་ཉམས་རྟོགས་འཆར། གནས་སྐབས་སུ་ཟེར་གནས་སྐབས་སུ་ཡང་ང་བཅས་ར་ཡིད་ཏིང་ངེ་འཛིན་ལུ་གནས་པ་ཅིན་བློ་རྣོ་ཞིང་གཞུང་། ཡིད་གཞུང་ཟེར་བ་ཅིན་བློ་རྣོ་ཟེར་བ་ཅིན་རིག་པ་རྣོ་དྲགས། ཡིད་གཞུང་ཟེར་བ་ཅིན་སེམས་འདི་ལུ་གནམ་མེད་ས་མེད་རྣམ་རྟོག་ངན་པ་བརྣབ་སེམས་ལ་གནོད་སེམས་ལ་སོགས་པ་ག་ནི་མེད་པར་ཨིནམ་ཨིནམ་དང་མེནམ་མེནམ་སྦེ་དྲང་པོ་སྦེ་ཏེ་མནོ་བསམ་བཏང་བ་ཅིན་ཡིད་གཞུང་། དེ་ལས་ང་བཅས་ར་དམ་པའི་ཆོས་ཀྱི་དོན་དེ་ཚུ་གོ་ཚུགས་གསུངས་མས། མཐར་ཐུག་ཏེ་ཨ་ནི་ཡིད་སྨྱུང་བར་གནས་པ་ལས་བརྟེན་ཏེ་ཏིང་ངེ་འཛིན་ལུ་གནས་པ་ལས་བརྟེན་ཏེ་གིས་སྦེ་མཐར་ཐུག་ཡེ་ཤེས་ལྔ། ཏེ་ང་བཅས་ར་སངས་རྒྱས་ཀྱི་རྒྱུད་ལུ་ཡོད་པའི་ཡེ་ཤེས་ལྔ། ཆོས་དབྱིངས་ཡེ་ཤེས། མེ་ལོང་ཡེ་ཤེས། སོར་རྟོག་ཡེ་ཤེས། བྱ་བྲལ་ཡེ་ཤེས། བྱ་གྲུབ་ཡེ་ཤེས། དེ་ལས་ད་ཡེ་ཤེས་ལྔ་ཡོདཔ་སྨོ། ག་ལས་གོ་རུང་ད་ལྟོ་གྱངས་ཁ་ལྔ་གི་བཞི་གིས་ཐོན་ནི་མིན་ནུག། ཆོས་ཀྱི་དབྱིངས་ཀྱི་ཡེ་ཤེས། སོ་སོར་རྟོག་པའི་ཡེ་ཤེས། བྱ་བ་གྲུབ་པའི་ཡེ་ཤེས། དེ་ལས་མེ་ལོང་ལྟ་བུའི་ཡེ་ཤེས། ཏེ་ག་ཅི་ན་ཅི། ད་ག་ཏེ་རུང་ད་ཡེ་ཤེས་ལྔ་ཐོབ་པས་གསུངས་མས། དེ་ལས་སྨྱུང་བར་གནས་པའི་ཚེ་ཟེར། ད་སྨྱུང་བར་གནས་པའི་ཚེ་ཟེར་བ་ལུ་ལུས་ངག་ཡིད་གསུམ་དཀའ་ཐུབ་ལུ་གནས་པའི་ཚེ། རང་ལུས་ཚ་གྲང་ནད་ཀྱིས་ཉེན་ན་ཟེར། ཡ་ཧེ་མ་སྨྱུང་གནས་ཀྱི་སྨོན་ལམ་གྱི་སྐབས་ལུ་ཡང་ཐོན་ཡོདཔ་སྨོ། ད་ཨ་ནི་བཟུམ་སྦེ་ར་ཨིན་མས། ཏེ་སྨྱུང་བར་གནས་པའི་ཚེ་ན་ལུ་རང་ལུས་ཚ་གྲང་ནད་ཀྱིས་ཉེན་ན་དམྱལ་བར་སྐྱེ་ཡི་ལས་བྱང་མེད་གསུངས་མས། ད་ལྟོ་ནཱ་ཡུན་ཐུང་ཅིག་དཀའཝ་སྤྱད་མི་འདི་གིས་ཚེ་ཕྱི་མ་ཏེ་ད་ལྟོ་ཚ་ཡི་གི་སྡུག་བསྔལ་མྱོང་མི་འདི་གིས་ཚེ་ཕྱི་མ་ཚ་དམྱལ་གྱི་ལུ་སྐྱེ་མ་དགོ་པར་དེ་གིས་དག། ད་ལྟོ་གྲང་ཡི་གི་སྡུག་བསྔལ་ཆུང་ཀུ་ཅིག་མྱོང་མི་འདི་གིས་སྨྱུང་གནས་ཀྱི་སྐབས་ལུ་ཨིན་མས་ལགས། དེ་བ་གཉིས་པ་ཚ་བོ་དང་གྲང་མྱོང་མྱོང་བ་གིས་དམྱལ་བ་ཚ་གྲང་ལས་ཐར་མི་ཚུགས། ཨ་ནི་འཕགས་པ་སྤྱན་རས་གཟིགས་ཀྱི་སྒོ་ལས་སྒྲུབ་ཐབས་དང་འབྲེལ་བའི་སྒོ་ནས་སྨྱུང་བ་ལུ་གནས་ཏེ་གི་སྦེ་སྨྱུང་གནས་སྲུང་ནི་གི་སྐབས་ལུ་ཁྲིག་ཁྲི་གྱངམ་མེད་པ་ཏེ་ཁྲིག་ཁྲི་ཚདཔ་མེད་པ་ཏེ་སྨོ། ས་ཚདཔ་ཨིན་ན་སྨྱུང་གནས་སྲུང་བ་ཅིན་ཚདཔ་ཚིག་འོང་། གྱང་ས་ལུ་སྨྱུང་གནས་སྲུང་བ་ཅིན་གྱང་འོང་། ཨ་ནི་གིས་ཏེ་ད་དམྱལ་བ་ཚ་གྲང་ལུ་སྐྱེ་ཡི་གི་ལས་དེ་དག་ཐམས་ཅད་ད་རེས་ཀྱི་ལུས་རྟེན་འདི་གི་མཐུ་ལུ་སྨིན་ཏེ་གི་སྦེ་བྱང་སྟེ་འགྱོ་ཡི་ཟེར། བཀྲེས་སྐོམ་ངལ་དུབ་ཀྱིས་ཐང་ཆད་ན་ཟེར། ད་ང་བཅས་ར་ལྟོཝ་བཀྱེས་ཁ་སྐོམ་ལྷག་པར་དུ་ངལ་གྱི་ཚེ་སྨོ། ག་ནི་ཡང་ཟ་ནི་མེད་པའི་དུས་ད་ཨ་ནི་གི་ཚེ་འུ་སྡུག་ཐང་ཆད་པའི་སྒོ་ལས་དེའི་རྒྱུ་ཨ་ནི་ལས་བརྟེན་ཏེ་གི་སྦེ་ཚེ་ཕྱི་མ་ཡི་དྭགས་ལུ་སྐྱེ་ཡི་སྐྱེ་དགོ། ཡི་དྭགས་ལུ་སྐྱེ་ཡི་གི་ང་བཅས་ར་སེར་སྣ་གི་སྒོ་ནས་བསགས་བཞག་པའི་ལས་ངན་ཐམས་ཅད་ད་རེས་ཏེ་ད་བཀྲེས་སྐོམ་གྱི་སྡུག་བསྔལ། ཡི་དྭགས་ཟེར་མི་གི་སྡུག་བསྔལ་ངོ་མ་འདི་ར་བཀྲེས་སྐོམ་ཨིན། དམྱལ་བ་གི་སྡུག་བསྔལ་ངོ་མ་འདི་ཚ་གྲང་ཨིན། ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་སྨྱུང་གནས་ཀྱི་སྐབས་འདི་ལུ་ད་ཨ་ནི་སྦེ་ཉམས་སུ་ལེན་པ་ལས་བརྟེན་ཏེ་གིས་བཀྲེས་སྐོམ་གྱི་ངལ་དུབ་ཀྱི་ཐང་ཆད་པ་ཅིན་དེ་ལས་ཕྱི་མ་ཡི་དྭགས་སུ་སྐྱེ་བའི་སྐྱེ་སྒོ་ཆོད་པས་གསུངས་མས། དེ་བཟུམ་སྦེ་ང་བཅས་ར་སྨྱུང་གནས་སྲུང་མི་གནས་སྐབས་ནང་ལུ་ཏེ་གཉིད་སྡུག་རྐྱབ་ནི་སེམས་མག་མོག་ཐལ་ནི་བྱིང་རྟུག་མེད་པར་དེ་ལས་དྲན་པ་མི་གསལ་བ་ཚེ་ནང་ལུ་དེ་ལས་བློ་ཡང་སེམས་གཏོད་དེ་རང་གིས་ར་ཝའི་དེ་སྦེ་མི་བཏུབ་སྨ་རེ། ང་ལཱ་ཁག་སྦེ་ལཱ་དང་གཡོག་ཆ་མཉམ་རྒྱབ་ཁར་བཀོ་བཞག། དོན་ཆུང་ར་ང་ནཱ་དཀའཝ་སྤྱད། འཕགས་པ་སྤྱན་རས་གཟིགས་ལུ་གསོལཝ་བཏབ། ཚེ་རབས་ལས་ཀྱི་སྡིག་སྒྲིབ་བྱང་ནི་གི་ཆེད་དུ་ལུ་ཚེ་ཕྱི་མ་ལུ་ངན་སོང་གི་སྡུག་བསྔལ་མི་མྱོང་ནི་གི་ཆེད་དུ་ལུ་ང་ནཱ་སྨྱུང་གནས་སྲུངམ་ཨིན་འོང་མི་ཟེར་རང་གིས་རང་ལུ་བསྐུལ་མ་འདེབས་ཏེ་གིས་སྦེ་དྲན་པའི་གི་ལྕགས་ཀྱུ་གིས་བསྐུལ་ཏེ་གིས་སྦེ་ཏེ་འབད་དགོ་གསུངས་མས། ཨ་ནི་ཡང་བློ་སེམས་གཏོད་སྦེ་ཏེ་ཚེ་ཕྱི་མ་བྱོལ་སོང་དུ་མི་སྐྱེ་ཟེར། ང་བཅས་ར་ཏེ་ད་ཆོས་འབྲེལ་རོ་གཉིད་ལོག་པ་དེ་དུད་འགྲོ་སྐྱེ་བའི་སྔ་ལྟས་ཨིན་ཟེར་སྨོ། ཏེ་ག་ཅི་ཆོ་ག་བཏང་ས་འབད་རུང་སྨྱུང་གནས་སྲུང་ས་འབད་རུང་ཆོས་ཞུ་ས་འབད་རུང་ཨ་ནི་གཉིད་ལོག་མི་ཅིག་ཡོད། ཨ་བུ་རྩ་བ་སྐྱེཝ་ཅིག་གཉིད་ལོག་མི་ཅིག་པ་ཁུག་ཟེར་མི་ཅིག། ཨ་བུ་རྩ་བ་པགཔ་ཅིག་གཉིད་ཁུག་བཏུབ་མི་ཅིག་ཡོད་པས། ཨ་ནི་བཟུམ་སྦེ་འབད་མི་འདི་ཚེ་ཕྱི་མ་ལུ་ཡི་དྭགས་ལུ་ད་དུ་ར་དུད་འགྲོ་ལུ་སྐྱེ་ནི་གི་རྟགས་ཨིན་གསུངས་མས། ད་ད་རེས་ར་འགོ་བཙུགས་པས་ཟེར། ཨ་ནི་འབདཝ་ད་ད་རེས་ང་བཅས་སྨྱུང་གནས་ཀྱི་ཏེ་སྐབས་སུ་ལུ་རང་མར་རྩ་བ་འདི་གཉིད་དུ་རྐྱབ་པ་ཅིན་ཡར་ལོང་། དེ་ལས་སྐོར་ར་རྐྱབ། ཕྱག་འཚལ། ད་ཨ་ནི་སྦེ་འབད། ད་ཨ་ནི་འབད་བ་ཅིན་ཏེ་ད་ཚེ་ཕྱི་མ་བྱོལ་སོང་དུ་མི་སྐྱེ། གཉིད་དུ་འདི་རྩ་འགེངས་མ་རྐྱབ་པར་དཀའ་ལས་རྐྱབ། ད་ཨ་ནི་སྦེ་སེམས་ཨ་ཙི་ཙི་མག་མུག་ཐལ་རུང་ཏེ་ད་སྐེདཔ་དྲང་བསྲང་སྨོ་ཤིག། དེ་ལས་འཕགས་པ་སྤྱན་རས་གཟིགས་ལུ་དམིགས་པ་རྩེ་གཅིག་ཏུ་བསྐྱེད། ད་ཨ་ནི་འབད་བ་ཅིན་ཏེ་ཚེ་ཕྱི་མ་ཏེ་ད་ཡི་དྭགས་སུ་ངན་བྱོལ་སོང་དུ་མི་སྐྱེ་བ་དུད་འགྲོ་ལུ་མི་སྐྱེ་བ་ལ་སོགས་པ་ཕན་ཡོན་རྒྱ་ཆེན་ལེ་ཤ་ཅིག་གསུངས་ཏེ་ཡོད་གསུངས་མས། ད་དེ་ལས་ཡང་རྩ་བའི་གི་ས་བཅད་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་ཨ་ནི་གི་སྨྱུང་གནས་དངོས་བཤད་ས་ཨིན་ལགས། སྨྱུང་གནས་དངོས་ལུ་དེ་ལས་ཏེ་བསྲུང་ཚུལ་མ་བསྲུངས་པའི་གི་ཉེས་དམིགས་བསྲུང་བའི་ཕན་ཡོན། ད་དེ་ལས་ཡང་ས་བཅད་ནང་ལུ་སྤྱིར་བསྟན་པ་འདི་གི་ནང་གསེས་ལུ་ཞག་བྱུང་གདན་གཅིག་ཆད་པ་ཟེར་མི་ཅིག་ཡོད་པས། གདན་གཅིག་ཟེར་མི་འདི་ང་བཅས་ར་ཨ་ནི་སྨྱུང་གནས་ཆ་གཅིག་ཉིནམ་གཅིག་ནང་ལུ་བསྲུང་མི་འདི་ཨིན། གདན་གཅིག་ཆད་པ་ཟེར་མི་འདི་ཨ་ནི་མས། བཞི་པ་ཕན་ཡོན་ཆེ་ཞིང་མཆོག་དམན་སུས་ཀྱང་ཉམས་ལེན་འདི། གདན་གཅིག་གམ་མེ་གཅིག་ཆུ་གཅིག་ཏུ་གྲགས་པས། མེ་གཅིག་ཆུ་གཅིག་ཟེར་སླབ་པས། གདན་གཅིག་ཟེར་སླབ་པས། ཨ་ནི་ཏེ་རྟོགས་ལྡན་ཤཱཀྱ་ཤྲཱི་ལས་མར་བརྒྱུད་པའི་གི་ཨིན་ཟེར་ང་བཅས་ར་ཏེ་ཡོངས་གྲགས་དེ་སྦེ་སླབ་ཨིན་མས། ཏེ་ཤཱཀྱ་ཤྲཱི་གིས་གསརཔ་བཟོ་བཟོཝ་མེན་མས། ཧེ་མ་ལས་ར་འདུག། རྒྱུད་སྡེ་འདི་ཚུ་ནང་ལས་གསུངས་ཏེ་གི་འདུག། ཨ་ནི་སྦེ་འབདཝ་ད་ལུ་ལ་ལུ་ཅིག་ར་ཨ་ནི་སྨྱུང་གནས་སྟོང་བསྟེན་དགོ་པ་ཅིན་ཨ་ནི་གདན་གཅིག་འདི་བསྲུངམ་ཨིན་མས་པ། ཨ་ནི་འབདཝ་ད་ལུ་ལོ་གསུམ་གྱི་ནང་འཁོད་ནང་ལུ་སྨྱུང་གནས་སྟོང་ཐོབ་ཨིན་ཟེར་མས་པ་ཨིན་མས། ཨ་ནི་ཉིནམ་རེ་ནང་ལུ་སྨྱུང་གནས་ཆ་རེ་བརྩིས་ཏེ་འགྱོ་ཡི། ལྟོ་ཟ་རེ་རེ་ཟམ། ལྟོ་ཟ་ང་། ལྟོ་ཟ་རེ་རེ་ཟམ། ལྟོ་ཟ་ང་སྦེ་ད་ཧ་ལམ་ཅིག་ང་བཅས་ར་ཨ་ནི་གནམ་མེད་ས་མེད་ཕན་ཡོན་རྒྱ་ཆེན་པོ་ཡོད་ཟེར་མས་ཨིན་མས། ཨིན་ཅི་མིན་ཅི་ད་ཉིནམ་གཅིག་ཟམ་ཉིནམ་གཅིག་ང་སྦེ་སྡོད་མ་ཚུགས་ཏེ་འབད་ས་ཅིག་རུང་ཨ་ནི་གདན་གཅིག་འདི་བསྲུང་ཚུགས་རུང་བཏུབ་ཟེར་མས་པ། ད་ལྷག་པར་དུ་ང་བཅས་ར་ལ་ལུ་ཅིག་ཏེ་ད་ཌའི་བི་ཊིསི་གི་ནད་གཞི་དང་ཨ་ནི་འདི་ཚུ་ཡོད་མི་འདི་ཚུ་ཏེ་བཞེས་སྒོ་མ་ཟ་བ་ཅིན་མ་བཏུབ། ལྷག་པར་དུ་ཡང་ལོ་ཡང་རྒས་ཏེ་ང་བཅས་གཟུགས་ཀྱི་རྩ་རླུང་འདི་ལེགས་སུ་མ་རུང་གཟུགས་ཀྱི་སྟོབས་འདི་མར་ཤོར་ཡོད་ག་ལས་ཏེ་བཞེས་སྒོ་མ་ཟ་བར་ཉིནམ་གཅིག་སྡོད་ད་པ་ཅིན་ཏེ་དེའི་ནངས་པ་ལས་མི་འདི་གནམ་མེད་ས་མེད་ཏེ་དེ་གིས་སྦེ་བྱེམ་ཕོགཔ་མས་པ། ལོ་གཞོནམ་བཟུམ་སྦེ་རྩ་རླུང་ཡང་དག་པའི་གནས་སྐབས་ནང་བཟུམ་སྦེ་འགྱོ་མི་བཏུབ་པས། ཨ་ནི་འབདཝ་ད་ལུ་ཨ་ནི་སྨྱུང་གནས་གདན་གཅིག་ཟེར་མི་འདི་དེ་ལས་གདན་གཅིག་གམ་མེ་གཅིག་ཆུ་གཅིག་ཟེར་སླབ་པའི་ཨ་ནི་ག་གིས་བསྲུང་རུང་བཏུབ་གསུངས་མས། དེ་ཨིན་ཅི་མིན་ཅི་གདན་གཅིག་བསྲུང་མི་འདི་ཏེ་ད་ཡང་ན་དགེ་སློང་ཨིན་དགོ། ཡང་ན་སྒོམ་ཆེན་ཨིན་དགོ། ཡང་ན་ཨ་ནེམ་ཨིན་དགོ་ཟེར་གྱི་ངེས་པ་ག་ནི་ཡང་མེད་ཟེར། ཏེ་ང་བཅས་དང་འཁྲིལཝ་ད་ཨ་ནི་གདན་གཅིག་འདི་དྲག་ནི་བཟུམ་ཅིག་འདུག་ཨིན་མས། ཨ་ནི་འབདཝ་ད་ལུ་ད་བསྲུང་བ་པོ་སུས་ཀྱང་རུང་ལ་ཟེར། བསྲུང་བ་པོ་ག་འབད་རུང་ཆོག་སྟེ་གསུངས་མས། སྐྱེས་པ་ཕོ་མོ་ཨིན་མས་ལ་སོགས་པ། བསྲུང་ཚུལ་རྒྱུན་ལྡན་ཞིག་ལ། ད་བསྲུང་ཚུལ་འདི་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ཅོག་ར་འཐད། དེ་ཡང་རོགས་སྡོམ་པའི་གི་ད་རྒྱུན་ཡོད་མི་ཅིག་ལས་ཧེ་མ་ལས་སྨྱུང་གནས་ཀྱི་སྡོམ་པ་ཐོབ་ཐོབ་པའི་གང་ཟག་ཅིག་ལས་རང་གི་དང་པ་ལུ་སྡོམ་པ་ཐེངས་དང་པོ་འདི་ཞུཝ་ད་ལུ་ད་ཨ་ནི་སྨྱུང་གནས་ཀྱི་སྡོམ་པའི་གི་རྒྱུན་སྡོམ་རྒྱུན་ཟེར་སླབ་མས། སྡོམ་རྒྱུན་ཡོད་མི་ཅིག་ལས་ཏེ་སྡོམ་པ་དང་ལུང་འདི་ཚུ་ཞུ་དགོ་གསུངས་མས། གདན་གཅིག་སྨྱུང་གནས་ཀྱི་ལུང་ནོད་དེ་ཟེར། ཉིན་གུང་དུ་གོང་མས་རུང་བའི་བཟའ་བཏུང་རྣམས་ཕུད་མཆོད་ཆང་བུ་སོགས་གུང་ཚིགས་ཀྱི་བྱ་བ་དང་འབྲེལ་ངོམས་པར་ལོངས་སྤྱོད་ཚར་ནི་གུང་ཚིགས་རྐྱངམ་ཅིག་མས། ཨིན་མས། ཨ་ནི་འབདཝ་ད་ལུ་ཉི་མའི་གི་གུང་ད་ཆུ་ཚོད་12་ལུ་འབད་བ་ཅིན་11་དེ་ཅིག་ལས་འགོ་བཙུགས་དགོ་ཟེར་དེ་ཚེ་ལས་བླ་མ་གིས་གསུངས་ཏེ་སྨོ། 12་མ་དུམ་མི་གི་ཏེ་མི་ནིཊ་10་དེ་ཅིག་གི་ཧེ་མ་ལས་ཏེ་བཞེས་སྒོ་ཟ་ནི་ཨིན་རུང་ག་ཅི་འབད་ནི་ཨིན་རུང་ཆ་མཉམ་མཇུག་བསྡུ་སྦེ་12་ཐག་ཚེ་དུམ་ཅིག་ཨ་ནཱ་ལས་དེ་ལས་ཏེ་ཟ་མ་འདི་ཚུ་བཅད་དགོ་པས་ཟེར་གསུངས་ཏེ་འབདཝ་སྨོ། ད་ཨ་ནི་སྦེ་འབདཝ་ད་ལུ་ཉིན་གུང་དུ་ཟེརཝ་ད་ཉི་མ་ཆུ་ཚོད་ད་12་དེ་ཅིག་ཁར་ད་གུང་ཚིགས་ཀྱི་དུས་ཚོད་འབད་བ་ཅིན་11་དེ་ཅིག་ལས་དེ་ལས་གོང་མས་རུང་བའི་བཟའ་བཏུང་ཟེར་ཡར་གོང་ལས་དཀར་གསུམ་མངར་གསུམ་ཟེར་ཐོན་ཡོདཔ་སྨོ། ད་ཤ་ཆང་སྒོག་བཙོང་ལ་སོགས་པ་དེ་ཚུ་མེན་པ་ཅིན་ད་དེ་ལས་དཀར་གསུམ་མངར་གསུམ་གོང་མས་རུང་བའི་བཟའ་བཏུང་རྣམས་ཟེར་དང་པ་ར་ཕུད་མཆོད་ཟེརཝ་ད་ལུ་ཏེ་གཏོར་མཆོད་ལེགས་ཤོམ་སྦེ་ཤེས་པ་ཅིན་ང་བཅས་ར་ཏེ་མདོ་ལས་གསུངས་ཡི་གི་ད་ཡོན་བསྔོ་ཡི་གི་ཕན་ཡོན་ལ་སོགས་པ་ལེ་ཤ་ཡོད། དེ་ཚུ་བཏང་ང་བཅས་གྲྭ་ཚང་ནང་བཏང་དོ་བཟུམ་སྦེ། དེ་མ་ཤེས་རུང་ཏེ་སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། བླ་མེད་དཀོན་མཆོག་གསུམ་ལ་མཆོད་པ་འབུལ་ཟེར་ཏེ་མཆོད་པ་ཨེམ་ཅིག་ཕུལ་རུང་བཏུབ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་བཟའ་བཏུང་རྣམས་ཕུད་མཆོད་ཆངས་བུ་ཟེར་ང་བཅས་ར་རྒྱུ་ནོར་འབད་བ་ཅིན་ཆངས་བཅད་དགོ། མི་ནག་པ་གིས་ཆངས་བཅད་ནི་མེད། ཨ་ནི་རྒྱུ་ནོར་གྱིས་ཆངས་བཅད་དགོ་མི་འདི་ཏེ་སྟོན་པ་བཅོམ་ལྡན་འདས་ཀྱིས་འདུལ་བ་ནང་ལས་གསུངས་ཏེ་ཡོད་པའི་ཆངས་བུ་བཅད་དགོ་པས། ད་དེ་ཚུ་གི་ཁུངས་སོ་སོ་ཡོད། ད་དེ་ཚུ་ལོ་རྒྱུས་སླབ་པ་ཅིན་ལེ་ཤ་ཡར་འོང་། ད་ཨ་ནི་སྦེ་འབདཝ་ད་ལུ་ཏེ་ཆངས་བུ་སོགས་གུང་ཚིགས་ཀྱི་བྱ་བ་དང་འབྲེལ་ངོམས་པར་ལོངས་སྤྱོད་ཟེར། ཏེ་ད་བཞེས་སྒོ་དེ་ཏེ་ད་ད་རུང་ཕྱི་རུ་ཟ་ནི་མེད་ཟེར་གནམ་མེད་ས་མེད་ང་བཅས་ར་ཆོས་འབད་མི་གི་བཞེས་སྒོ་ཕོཝ་རྒྱས་པ་བཀྱེས་བཀྱེས་ཟ་ནི་དེ་མི་བཏུབ་ལགས། ཟས་ཀྱི་ཚོད་རིག་པ་ཟེརཝ་ད་ལུ་ད་ཨ་ནི་ཟས་དེ་ཧ་ཅང་གི་མང་བ་དང་ཧ་ཅང་གི་ཉུང་བ་མཐའ་གཉིས་ལུ་མ་ལྷུང་བ་སྦེ་ཟ་དགོ་མི་དེ་ཁག་ཆེ། དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་ཏེ་ཡོད། ཁ་ཟས་སྨན་དང་འདྲ་བར་རིག་པ་ཡིས། འདོད་ཆགས་ཞེ་སྡང་མེད་པར་བསྟེན་བགྱི་སྟེ། རྒྱགས་ཕྱིར་མ་ལགས་བསྙེམས་པའི་ཕྱིར་མ་ལགས། ཚ་ཕྱིར་མ་ལགས་ལུས་གནས་འབའ་ཞིག་ཕྱིར་ཟེརཝ་ད་ལུ་ཨ་ནི་ང་བཅས་ར་སྨན་ཟ་དོ་བཟུམ་ཅིག་ཨིན་ཟེར། ཏེ་ད་རེས་ནངས་པ་ཌོག་ཊར་དེ་ཚུ་གིས་སླབ་མས་ཏེ། ད་རེས་ང་བཅས་ཀྱི་བཞེས་སྒོ་དེ་སྨན་བཟུམ་སྦེ་མནོ་བསམ་བཏང་སྟེ་ཟ་དགོ་ཟེར། བཞེས་སྒོ་དེ་སྨན་བཟུམ་སྦེ་མནོ་བསམ་བཏང་སྟེ་མ་ཟ་བ་ཅིན་ནམ་ཅིག་གི་ཚེ་བཞེས་སྒོ་ལས་བརྟེན་པའི་གི་ན་ཚ་དེ་ཐོབ་པའི་སྒང་ལས་དེ་ལས་སྨན་འདི་བཞེས་སྒོ་བཟུམ་སྦེ་ཟ་དགོཔ་ཐོན་འོང་ཟེར་སྨོ་ཤིག། ད་དེ་ད་རེས་ནངས་པ་ཡོངས་གྲགས་ཨིན་ལགས། ད་རེས་ནངས་པ་ཧེལཐ་གི་ཨ་ནི་ང་བཅས་ར་འཕྲོད་བསྟེན་གྱི་འདི་གནམ་མེད་ས་མེད་འཛམ་བུ་གླིང་ནང་ལུ་ད་འཛམ་བུ་གླིང་ཡར་རྒྱས་འགྱོ། དེ་ལས་ཏེ་ཧུམ་ཟ་ནི་མེད་ལོ། ག་ཅི་འབད་ནི་མེད་ལོ་ཟེར་ཨ་ནི་བཟུམ་ལེ་ཤ་ཡོད། ཨ་ནི་འབདཝ་ད་ལུ་ཏེ་ད་བཞེས་སྒོ་དེ་ཏེ་ཟས་ཀྱི་ཚོད་རིག་པ་ཟེར། ད་ཨ་ནི་གནམ་མེད་ས་མེད་ཀྱི་ཁག་ཆེ་དྲགས་ཨིན། ད་ཧ་ཅང་གི་ཏེ་འགྲངས་ཐལ་སོ་ཅི་རུང་ཏེ་དེ་ཁོ་ལུ་ལུས་ཀྱི་ཏེ་ད་ང་བཅས་ར་ལུས་ལེགས་སུ་མི་རུང་། སེམས་ལེགས་སུ་མི་རུང་། ཨ་ནི་སྦེ་འགྱོ་ཡི། རྨུགས་ཐལ། དེ་ལས་ཁམས་མ་བདེ། ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་དང་པ་ར་ནད་གཞི་འདི་ག་ཅི་ཐོན་ཡི་ཟེར་བ་ཅིན་ཟས་མ་ཞུ་བའི་གི་ནད་གཞི་ཟེར་མི་འདི་ཐོན་ཡི་ཟེར་མས་པ། ནད་དང་པ་འདི་འཇིག་རྟེན་གྱི་ཁམས་ནང་ལུ་ཧེ་མ་མི་འདི་ཚུ་གིས་སའི་ཞག་བཞམས་ཏེ་ཟ་ཡི་ཟེར་མས། སའི་ཞག་བཞམས་ཏེ་ཟཝ་ད་ལུ་ད་ཨ་ནཱ་ལས་མི་ལྟོ་ལུ་ཡོད་མི་ཅིག་གིས་གནམ་མེད་ས་མེད་ཀྱི་སའི་གི་ཞག་དེ་ཕོ་ཚོད་མེད་པར་སྦེ་ཞག་བཞམས་ཟ། ད་ཨ་ནི་སའི་ཞག་དེ་ཏེ་ཁོ་ཞུ་མ་ཚུགས་པར་གནམ་མེད་ས་མེད་ཟུག་རྐྱབ་སྟེ་དེ་སྒང་སངས་རྒྱས་འཇིག་རྟེན་དུ་མ་བྱོན་མས། ད་ཨ་ནི་ཁོ་འཇིག་རྟེན་ནང་གི་ལྷ་དེ་ཚུ་ཚངས་པ་དབང་ཕྱུག་ཁྱབ་འཇུག་ལུ་བརྟེན་ཏེ་སྡོད་ནུག་པ། ཨ་ནི་བརྟེན་ཏེ་ད་དེ་ལས་ཏེ་ཁོ་ཟུག་གིས་འབད་མ་ཚུགས་པར་དེ་ལས་ཏེ་ལྷ་ཚངས་པ་ལུ་གསོལཝ་བཏབ་བཏབ་པས་ཟེར་མས། ལྷ་ཚངས་པ་ད་འབདན་སྐྱིད་སྡུག་གཟིགས་དགོ་པས་སྨ་རེ། ཐུགས་རྗེ་ཅན་གྱིས་གཟིགས་སྨ་རེ། ད་ང་ད་རིས་ཤི་ནི་འབད་དོ་ཟེར། ད་ཨ་ནི་ལས་ལྷ་ཚངས་པ་བྱོན་ཞིནམ་ལྷ་ཚངས་པ་གིས་དེ་ལས་སྨན་འདི་དང་པ་ར་ཆུ་བསྐོལ་ཞིནམ་ཏེ་ཧེ་མ་ཆུ་བསྐོལ་ཏེ་འཐུང་ནི་ལུགས་སྲོལ་མིན་འདུག་པ། ཆུ་བསྐོལ་ཞིནམ་འཐུང་ཟེར། ད་ཨ་ནི་ཆུ་བསྐོལ་ཟེར། ད་ང་བཅས་ར་སྨན་ནང་ལུ་སྔ་བ་བཞི་ཟེར། ནད་པ་ལུ་སྔ་བ། ནད་ལུ་སྔ་བ། སྨན་པ་ལུ་སྔ་བ། སྨན་ལུ་སྔ་བ་ཟེར། ནད་པ་ལུ་སྔ་བ་ཨ་ནི་ས་ཞག་བཞམས་ཟ་མི་འདི་ཨིན་ཁོ། ཨ་ནི་ཁོ་གི་མིང་འདི་ཏྲེ་ཏ་ག་ཅི་ཨིན་ན་ཅིག་སླབ་ཨིན། ཨ་ནི་ཏྲེ་ཏ་ག་ཅི་ཨིན་ན་མ་ཤེས། ད་མིང་འདི་སེམས་ཁར་མིན་ནུག། ནད་ལུ་སྔ་བ་འདི་ཨ་ནི་ཟས་མ་ཞུ་བའི་གི་ནད་འདི་ཨིན། སྨན་ལུ་སྔ་བ་འདི་ཆུ་ཚོད་བསྐོལ་བསྐོལཝ་འདི་ཨིན། སྨན་པ་ལུ་སྔ་བ་འདི་ལྷ་ཚངས་པ་སྦེ་སྔ་བ་བཞི་ཟེར་བརྩི་ནི་ཡོད། ཨ་ནི་སྦེ་འབདཝ་ད་ལུ་ང་བཅས་ར་ད་རེས་ནངས་པ་བཞེས་སྒོ་ཨ་ཙི་ཙི་འགྲངས་ཐལ་ཏེ་འབད་ས་ཅིག་རུང་དེ་ལས་ཏེ་ཆུ་ཚོད་པི་ཙ་སྦེ་དུག་སྦེ་བསྐོལ་སྦེ་སྦེ་དེ་ལས་ཆུ་ཚོད་ཕོགཔ་དོ་གསུམ་གྱི་ཁར་འགྱོ་བ་ཅིན་བཞེས་སྒོ་འདི་ཏེ་གོ་ལེ་སྦེ་ཞུ་ཡར་འོང་བ་ཏེ། ཨ་ནི་སྨན་གྱི་ནང་ནས་མཆོག་ཏུ་གྱུར་པ་འདི་ཏེ་ད་ཨ་ནི་ཨིན་ཟེར་མས། ཏེ་གཏམ་རྒྱུད་ཅིག་ཡང་དང་ཕུ་བོད་ལུ་བོད་ཀྱི་གཏམ་རྒྱུད་ཅིག་སླབ་ནི་འདུག། ཨ་ནི་དྲུང་འཚོ་ཅིག་དང་དེ་ལས་ཨཔ་ཅིག་ཁྱིམ་གྱེས་ཏེ་ཡོད་པས་ཟེར་མས། དེ་ལས་དྲུང་འཚོ་འདི་གིས་བལྟ་བ་ན་ཟེར་ད་ཨཔ་འདི་ཁོ་ནམ་ཅིག་གི་ཚེ་ཁོ་ང་ལུ་རིག་དགོ། ང་སྨན་པ་ཨིན་ན་ད་ཨཔ་འདི་ཁམས་ཅིག་ཡོད་དོ་མས་པ། ཏེ་ཨ་ཙི་ཙི་རྒྱུ་ཆ་ཅིག་ཡོད་པས་པས། དེ་ལས་ཏེ་མ་པ་ལས་ད་ཨཔ་འདི་གིས་དྲུང་འཚོ་འདི་ལུ་ཡ་འབད་མ་བཏུབ། ཨཔ་འདི་ན་ནི་ཟེར་མིན་ནུག་ཟེར་མས་རོ། ད་བུ་ན་བུ་ར་པ་ཁ་དོག་འདི་ཚུ་མར་བཅོམ་བཅོམ་སྦེ། ཏེ་བ་ཏེ་མི་ཨ་ནི་ན་ནི་ཟེར་བ་མིན་ནུག། ཁམས་ཅིག་འདུག་མནོ། ད་ཁོ་ན་ནི་མེད་པའི་འདི་ར་ག་ཅི་ལས་བརྟེན་ཏེ་ཨིན་ན་ཟེར། དེ་ལས་ཨ་ནི་ཨཔ་འདི་གི་གཡོག་རྐྱབ་མི་ཅིག་ཡོད་པས་ཟེར་མས། ཨ་ནི་ལུ་དྲིས་ད་དོ་མས། དྲུང་འཚོ་འདི་གིས་ཝའི་ཁྱོད་ཨཔ་འདི་ལུ་བཞེས་སྒོ་ག་ཅི་ཟེར་མི་འདི་ར་བྱིན་དོ་ཨིན་ཟེར་ཁོ་རེ། ཁྱོད་ཀྱི་སྦྱིན་བདག་འདི་ན་ནི་ར་མིན་ནུག་པ་ཡ་ཟེར། ད་ཨ་ནི་སྦེ་ཁྱོད་ཀྱི་སྦྱིན་བདག་འདི་ན་ནི་ར་མིན་ནུག་པ་ཡ་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་ད་ཁོ་གིས་གཞན་ག་ནི་བྱིན་ནི་མེད། ཁོ་ཏེ་ལྟ་བུ་ན་བུ་དྲོ་པ་ཨ་རྟག་ར་ཆུ་ཚོད་འཐུང་མི་ཨིན་ཟེར། ད་ཨ་ནི་ཆུ་ཚོད་འདི་གིས་འོང་ཟེར། ཏེ་དེ་ལས་དྲུང་འཚོ་འདི་གིས་དེ་ལས་ཨ་ནི་བྱ་རོག་འདི་ལུ་ཨཔ་འདི་གི་གཡོག་རྐྱབ་མི་བྱ་རོག་འདི་ལུ་ད་ནང་སུབ་བྱིན་ཡི་ཏེ། དེ་འབད་བ་ཅིན་ཁྱོད་ཀྱིས་དྲོ་པ་ཨ་རྟག་ར་ཁྱོད་ཀྱི་ཆུ་ཚོད་འདི་དུག་སྦེ་བསྐོལ་བྱིན་མེན་ན་ཟེར། ཨིན་ཟེར། ཆུ་ཚོད་འདི་པི་ཙ་སྦེ་བསྐོལ་ཞིནམ་ལོག་ཡར་ཁོ་འཐུང་རནམ་ད་ཆུ་ཁོལ་མ་ཨ་ཙི་རེ་བླུགས་སྦེ་བྱིན་སྨ་རེ་ཟེར་སླབ་སླབ་མས། དེ་ལས་ཨ་ནི་བྱ་རོག་འདི་གིས་ཏེ་ཨ་ནི་དྲུང་འཚོ་འདི་གི་ཁ་ཉན། དེ་ལས་ཏེ་དྲོ་པ་ཨ་རྟག་ར་ཆུ་པི་ཙ་སྦེ་བསྐོལ་ཚརཝ་ཅིག་ཨཔ་འདི་གིས་འཐུང་རནམ་ད་ར་ཆུ་ཁོལ་མ་ཨ་ཙི་རེ་བླུགས་བྱིན་དོ་མས། ད་ཨ་ནི་ལས་སྦེ་ཏེ་ཁོ་ཨཔ་འདི་གི་གཟུགས་ལུ་ཀུ་ལེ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 ་སྦེ་ནད་བཏབ། གཟུགས་ཁ་གི་མདངས་འདི་ཚུ་ཡང་ཤོར། དེ་ལས་དྲུང་འཚོ་འདི་ལུ་ཏེ་རིག་དགོ་པའི་ལོ་རྒྱུས་ཐོན་ནི་ཡོད་ལགས། ཏེ་གཏམ་རྒྱུད་དེ་སྦེ་བཤདཔ་མས། བདེན་པ་ཨིན་ན་མེན་ན་མ་ཤེས། ད་ཨ་ནི་བཟུམ་སྦེ་ཡོད། ད་ང་བཅས་ར་ཟས་འདི་ཧ་ཅང་གི་མང་དྲགས་པ་ཅིན་ནད་ཀྱི་རྒྱུ་འདི་ཆ་མཉམ་ར་ཟས་ལས་བརྟེན་ཏེ་བྱུངམ་མས་སྨོ་ཤིག་ལགས།